ལགས་སོ། རྒྱང་བསྒྲགས་དྲུང་འཚོ་གི་ལས་རིམ་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་སྤྱི་ཟླ་3པའི་སྤྱི་ཚེས་20འདི་ཏེ་ལོ་དུས་ཅི་སང་ཕོད་མེན་པར་ད་ར་འཛམ་གླིང་ནང་ལུ་ར་ཁ་ཡི་འཕྲོད་བསྟེན་གྱི་ཉིནམ་སྦེ་ཏེ་དེ་སྦེ་བརྩི་སྲུང་ཞུཝ་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ཏེ་ཁ་དང་འབྲེལ་བའི་ནད་གཞི་གི་སྐོར་ལས་གོ་བ་བརྡ་སྤྲོད་ཕུལ་ཐབས་ལུ་དམིགས་ཏེ་གིས་སྦེ་ཏེ་ཉིནམ་འདི་བརྩི་སྲུང་ཞུ་གནང་མི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཉིནམ་འདི་ཏེ་ནངས་པ་གནངས་ཚེ་ཕོགཔ་ཨིན་མས་ཟེར་ཞུ་ནི་ཨིན་ལགས། ཏེ་ད་རེས་ང་བཅས་དམིགས་བསལ་གྱིས་ཏེ་ད་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་ཏེ་དྲུང་འཚོ་གི་ལས་རིམ་ནང་ལུ་ག་བྱོན་གནང་སྟེ་གིས་སྦེ་ཡོད་ཟེར་བ་ཅིན་འཆི་མེད་རྡོ་རྗེ་དབང་ཕྱུག་གི་ཡོངས་རྫོགས་ཏེ་སྨན་ཁང་ནང་ལས་ཏེ་དྲུང་འཚོ་རྒན་བྱོན་གནང་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ད་དྲུང་འཚོ་ཁོ་ར་བཟུམ་ཅིག་ཨིན་པ་ཅིན་ཁ་དང་གསོ་བྱེད་སྨན་རིགས་མཁས་ཤོས་ཅིག་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ལས་རིམ་ནང་ལུ་ཏེ་ད་ཨ་རྟག་ར་བཅའ་མར་གཏོགས་གནང་མི་ཅིག་དྲུང་འཚོ་ཨིན་ཟེར་ཞུ་ནི། ག་ར་གིས་མ་མཁྱེན་མི་འོང་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ད་རེས་ཀྱི་ལས་རིམ་ནང་ལུ་གཅིག་འདི་ཏེ་འཆི་མེད་རྡོ་རྗེ་དབང་ཕྱུག་གི་ཡོངས་རྫོགས་ཏེ་སྨན་ཁང་ནང་ལས་ཁ་ཡི་འཕྲོད་བསྟེན་པ་ཏེ་ཚེ་རིང་ཆོས་སྒྲོན་གྱིས་བཅའ་མར་གཏོགས་གནང་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་མོ་ར་བཟུམ་ཅིག་ཨིན་པ་ཅིན་ད་རེས་ཀྱི་ལས་རིམ་ནང་ལུ་དྲུང་འཚོ་གི་ལས་རིམ་ནང་ལུ་འགོ་དང་པ་ཨིན་ཟེར་ཞུ་ནི། དེ་བཟུམ་སྦེ་ར་ད་རེས་ཀྱི་ལས་རིམ་ནང་ལུ་གཅིག་འདི་ཏེ་དྲུང་འཚོ་རིག་འཛིན་དཔལ་སྐྱིད་ཀྱིས་ཏེ་ནཱ་བཅའ་མར་གཏོགས་གནང་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དྲུང་འཚོ་ཁོ་ར་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁ་ཡི་ཏེ་ད་འཕྲོད་བསྟེན་གྱི་མཁས་མཆོག་ཁ་ཡི་གཤག་བཅོས་ཀྱི་མཁས་མཆོག་སོ་དང་འབྲེལ་བའི་གི་ནད་གཞི་ཁ་དང་འབྲེལ་བའི་ནད་གཞི་འདི་ཚུ་གི་གཤག་བཅོས་ཀྱི་མཁས་མཆོག་ཅིག་ཨིན་ཟེར་ཞུ་ནི་ཨིན་ལགས། ད་དྲུང་འཚོ་ཁོ་ར་ཡང་ད་རེས་ཀྱི་ལས་རིམ་ནང་ལུ་ཏེ་ད་འགོ་དང་པ་བྱོན་གནང་མི་ཨིན་ཟེར་ཞུ་ནི་ཨིན་ལགས། ཏེ་ནཱ་གཉིས་ལུ་ཏེ་ད་ལས་ཕར་འབད་དེ་ག་ར་འབད་རུང་དྲུང་འཚོ་གི་ལས་རིམ་ནང་ལུ་སྤྱིར་བཏང་ད་མི་མང་ལུ་གོ་བ་བརྡ་སྤྲོད་ཕུལ་ཐབས་ལུ་དམིགས་ཏེ་གིས་སྦེ་བྱོན་གནང་འོང་ནི་གི་རེ་བ་ཡོད་ཟེར་ཞུ་ནི་ལགས། དམིགས་བསལ་གྱིས་ཏེ་ནཱ་གསུམ་ཆ་ར་ལུ་ད་རེས་ཀྱི་ཏེ་ལས་རིམ་ནང་ལུ་འབྲེལ་གཏོགས་མཛད་གནང་མི་འདི་ལུ་ཧིང་གི་དཀྱིལ་ལས་ར་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ད་ཅི་གོང་ལས་ཞུ་དོ་བཟུམ་སྦེ་ད་རེས་ཀྱི་ཏེ་ལས་རིམ་འདི་དམིགས་བསལ་གྱིས་ད་ང་བཅས་ཀྱི་ད་སྤྱི་ཟླ་3པའི་གི་སྤྱི་ཚེས་20འདི་ཏེ་ཨ་རྟག་ར་ཏེ་ལོ་ལྟར་བཞིན་དུ་ཏེ་ཁ་ཡི་འཕྲོད་བསྟེན་གྱི་ཉིནམ་སྦེ་བརྩི་སྲུང་ཏེ་ཞུཝ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་སྦེ་དེ་སྦེ་ཕུལ་དོ་ཟེར་ཞུ་ནི། ད་རེས་ཀྱི་ལས་རིམ་ནང་ལུ་ཡང་ག་དེམ་ཅིག་སྦེ་ཏེ་ཨ་རྟག་ར་ང་བཅས་ཀྱིས་གོ་སྐབས་ཕུལ་ནི་ཡོད་དོ་བཟུམ་སྦེ་ལགས། ད་དོགས་པ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་དོགས་སེལ་གྱི་དོན་ལུ་བརྒྱུད་འཕྲིན་གྱི་གོ་སྐབས་ཕུལ་འོང་ཟེར་ཞུ་ནི། བརྒྱུད་འཕྲིན་གནང་ནི་གི་དོན་ལུ་ཏེ་དུས་ཡུན་ཐུང་ཀུ་ཅིག་གི་རྒྱབ་ལས་རྒྱང་མཐོང་ནང་ལུ་ཏེ་བརྒྱུད་འཕྲིན་ཨང་གྲངས་འདི་ཚུ་གཟིགས་ཚུགས། དེ་ནང་ལས་གཟིགས་ཏེ་གིས་བརྒྱུད་འཕྲིན་ནང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་ཏེ་ནངས་པ་གནངས་ཚེ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་རྟག་ར་ང་བཅས་ད་ཅི་གོང་ལས་ཞུ་དོ་བཟུམ་སྦེ་ལས་ལོ་ཨ་རྟག་ར་ཏེ་ཁ་ཡི་འཕྲོད་བསྟེན་གྱི་ཉིནམ་སྦེ་ཏེ་བརྩི་སྲུང་ཞུ་བཞིན་དུ་ཡོད་ཟེར་ཞུ་ནི། ང་བཅས་ཁ་ཐུག་ལས་འབད་དེ་ག་ར་འབད་རུང་ཏེ་གོ་བ་བརྡ་སྤྲོད་འབད་དགོཔ་ཁག་ཆེ་བ་ལུ་བརྟེན་ཏེ་གིས་སྦེ་ལས་རིམ་འགོ་འདྲེན་འཐབ་བཞིན་དུ་ཡོད་ཟེར་ཞུ་ནི་ལགས། ན་ཧིང་གི་ལོ་འདི་ནང་ལུ་ཡང་ད་ང་བཅས་འགོ་འདྲེན་འཐབ་སྟེ་གིས་ཕུལ་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་དུས་ཅི་གི་ཏེ་ད་ཁ་ཡི་འཕྲོད་བསྟེན་གྱི་ཉིནམ་བརྩི་སྲུང་ཞུ་སྦེ་འབདཝ་ད་ལུ་དེ་ནང་ལུ་བརྗོད་དོན་ཅིག་ག་ཅི་ག་དང་པ་ར་ཏེ་ལས་རིམ་གཟིགས་མི་ཆ་ཁྱབ་ཀྱིས་སྤྱིར་བཏང་སྦེ་ཏེ་མཁྱེན་དགོཔ་ཁག་ཆེ་ཟེར་ཞུ་ནི། དྲུང་འཚོ་རྒན་གྱི་ཁ་ཐུག་ལས་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། དང་པ་ར་རྒྱང་མཐོང་གཉིས་པ་འབྲུག་རྒྱང་བསྒྲགས་ལུ་ང་བཅས་ལུ་གོ་སྐབས་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ལགས། ཏེ་ད་རེས་ཀྱི་ལས་རིམ་འདི་ང་བཅས་ཀྱི་རྒྱལ་སྤྱིའི་ཁ་གི་ཉིནམ་ལོ་ཨ་རྟག་ར་ང་བཅས་ཀྱིས་དབྱིན་ཟླ་3པའི་གི་དབྱིན་ཚེས་20ལུ་ཕོགཔ་ཨིན། ཏེ་ང་བཅས་ཀྱིས་ཨ་རྟག་ར་བརྩི་སྲུང་འབདཝ་བཞིན་དུ་ར་ཨིན། ཏེ་ང་བཅས་ཀྱིས་འབད་དགོ་མི་དོན་དག་འདི་ག་ཅི་སྨོ་ཟེར་བ་ཅིན་གཅིག་འདི་ང་བཅས་གོ་བ་བརྡ་སྤྲོད་ནི་གི་དོན་ལུ། ཏེ་གཅིག་འདི་རང་གི་སོ་གི་དྲུང་འཚོ་དང་ལས་རོགསཔ་ཚུ་ལུ་བཀའ་དྲིན་བསམ་ནི་གི་ཉིནམ་ཅིག་ཨིན་ཟེར་ཞུ་ནི་ལགས། ཏེ་འདི་གི་བརྗོད་དོན་འདི་འབད་བ་ཅིན་ང་བཅས་ཀྱིས་ Happy mouth is a happy body ཟེར་འདུག་ལགས། ཏེ་གཟུགས་ཀྱི་ག་ཅི་ལོ་ཁ་གི་འཕྲོད་བསྟེན་འདི་ལེགས་ཤོམ་ཡོད་པ་ཅིན་གཟུགས་ཀྱི་འཕྲོད་བསྟེན་འདི་ཡང་ལེགས་ཤོམ་འདི་འོང་ཟེར་དེ་སྦེ་ཧ་གོ་ནི་མས་ཟེར་ཞུ་ནི་ལགས། ལགས་སོ། ལགས་སོ། ད་ལྟོ་དེ་ནང་དྲུང་འཚོ་རྒན་གྱི་ཁ་ཐུག་ལས་ཏེ་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ཨིན་ལགས། ཏེ་ལོ་དུས་ཅི་སང་ཕོད་མེན་པར་ཨ་རྟག་ར་ཏེ་ད་ཉིནམ་འདི་བརྩི་སྲུང་ཞུ་སྦེ་འབདཝ་ད་ལུ་ཏེ་བརྩི་སྲུང་ཞུཝ་ད་ལུ་བརྗོད་དོན་རེ་རེ་འོང་སྲིད་པས་ཟེར་ཞུ་ནི་ཨིན་ལགས། དུས་ཅི་གི་བརྗོད་དོན་འདི་ཨིནམ་འདྲཝ་ཅིག་འབད་བ་ཅིན་ཁ་ཡི་འཕྲོད་བསྟེན་འདི་ཏེ་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་རའི་གཟུགས་ཁམས་འཕྲོད་བསྟེན་འདི་ཡང་ཏེ་ལེགས་ཤོམ་འོང་སྲིད་ཟེར། ཏེ་དེ་བརྗོད་དོན་འདི་གི་ཐོག་ལུ་སྦེ་ཏེ་ད་བརྩི་སྲུང་ཞུ་གནང་ནི་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལས་རིམ་གཟིགས་མི་ཆ་ཁྱབ་ཀྱིས་ཏེ་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་འཕྲོ་མཐུད་དེ་ར་ད་ཅི་འདི་ཏེ་དྲུང་འཚོ་རིག་འཛིན་དཔལ་སྐྱིད་ཡོད་ཟེར་ཞུ་ནི་ཨིན་ལགས། ད་ཅི་འདི་ད་རེས་འཇིགས་མེད་རྡོ་རྗེ་དབང་ཕྱུག་གི་ཡོངས་རྫོགས་ཏེ་སྨན་ཁང་ནང་ལུ་ཏེ་ཁ་དང་འབྲེལ་བའི་གི་ནད་གཞི་འབད་རུང་འདྲ་ཨིན་ལགས། སོ་དང་འབྲེལ་བའི་གི་ནད་གཞི་འབད་རུང་འདྲ་ཨིན། ཁྱབ་ཆེ་ཤོས་ཅིག་ཏེ་སྨན་བཅོས་ཀྱི་དོན་ལུ་ཏེ་ག་ཅི་ན་སྟེ་གིས་སྦེ་ཏེ་སྨན་བཅོས་འབད་བར་བྱོན་དོ་ག་དེ་སྐོར་ལས་ཅིག་སྤྱིར་བཏང་སྦེ་མཁྱེན་དགོཔ་ཁག་ཆེ་དེ་སྐོར་ལས་ཅིག་གསུང་གནང་ལགས། ལགས། ད་རེས་ད་དང་པ་ར་སློབ་དཔོན་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ད་རེས་ནཱ་ང་བཅས་གསོ་བའི་ལས་ཁུངས་ཀྱི་ཁ་ཐུག་ལས་ངོ་ཚབ་སྦེ་ད་རེས་ནཱ་ང་བཅས་ཏེ་འབྲུག་རྒྱང་བསྒྲགས་ཏེ་ནཱ་གི་ནཱ་དངོས་མཐོང་གི་ལས་རིམ་གྱི་ནང་དྲུང་འཚོ་གི་ལས་རིམ་ནང་ཏེ་ང་བཅས་བཅའ་མར་གཏོགས་ནི་གི་ནི་གོ་སྐབས་ཏེ་བཟང་པོ་ཨིན་མས་ལགས། ཏེ་ད་ཅི་ནཱ་གིས་གསུངས་དོ་ལགས། ཏེ་གོ་བ་བརྡ་སྤྲོད་ཟེར་ང་བཅས་ཨེཌ་ཝར་ཊའིཛ་མེནཊ་ཟེར། ཏེ་གོ་བ་བརྡ་སྤྲོད་མ་འབད་བ་ཅིན་ཏེ་ང་བཅས་ཀྱིས་ད་རུང་གནས་ཚུལ་ཕར་མི་ཏེ་པབ་ལིཀ་ལུ་ང་བཅས་ཀྱིས་ཏེ་མི་མང་ལུ་སྤེལ་ནི་གི་ཏེ་ལཱ་ཁག་ཨིན་ལགས། ང་བཅས་ཀྱིས་ཏེ་ནཱ་ཡིག་ཚང་ནང་རྐྱངམ་ཅིག་ལཱ་འབད་དོ་སྦེ་ཏེ་མི་བཏུབ་ལགས། ཏེ་འཕྲལ་འཕྲལ་ང་བཅས་ཡང་ཏེ་ཨ་ནི་གི་ཏེ་གོ་སྐབས་ཅིག་ལེན། ཏེ་གོ་སྐབས་སྤྲོད་མི་གིས་མེད་པ་ཅིན་ཏེ་ད་རུང་ང་བཅས་ཀྱིས་ལེན་མི་གི་མནོ་བསམ་ཡོད་རུང་ར་ཏེ་ གོ་སྐབས་མིན་འདུག་ལགས། ཏེ་གོ་སྐབས་སྤྲོད་མི་འདི་གིས་ཏེ་གོ་སྐབས་སྤྲོད་ང་བཅས་འདི་ཚུ་གིས་དུས་ཚོད་ཅིག་བཏོན་སྦེ་ཏེ་ད་རིས་ནཱ་ད་རིས་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་མནོ་ཡི་ལགས། ཏེ་ད་ཅི་སློབ་དཔོན་འདི་གིས་གསུངས་ཏེ་ད་རིས་ང་ནཱ་འགོ་དང་པ་ཨིན་ལགས། ཏེ་ཉམས་མྱོང་གི་ཐད་ཁར་ལས་འབད་རུང་ང་གནམ་མེད་ས་མེད་ཅིག་ཉམས་མྱོང་ཅིག་མེད་ལགས། ཏེ་ང་ར་གིས་ད་ནཱ་ད་ཅི་ནཱ་ད་ངོ་སྤྲོད་ནང་ཡང་ལེགས་ཤོམ་སྦེ་གསུངས་ཏེ་ལགས། ཏེ་ང་འབད་བ་ཅིན་ཏེ་ཁ་ལྕེ་དེ་ལས་ང་བཅས་ཀྱི་ཨ་ནི་གཤག་བཅོས་ཀྱི་ཨིན་ལགས། ཏེ་ང་བཅས་ཀྱིས་ཅིག་ད་གོ་སྐབས་ཅིག་ལེན་སྦེ་ནཱ་ཞུ་བ་ཅིན་ད་ཏེ་ང་བཅས་ཀྱི་ནཱ་སོ་གི་ལས་ཁུངས་ནང་ཏེ་ཌེན་ཊལ་ཌི་པཱརཊ་མེནཊ་ཟེར་ལགས། ཏེ་སོ་སླབ་ད་ག་ར་གིས་སོ་རྐྱངམ་ཅིག་མནོ་བསམ་བཏང་སྡོདཔ་མས་ལགས། ཏེ་སོ་མེན་ལགས། ང་བཅས་ཀྱིས་ཏེ་ཁ་སླབ་ད་ལུ་ཏེ་ཁ་ནང་ན་སོ་རྐྱངམ་ཅིག་མནོ་བསམ་བཏང་སྦེ་ཏེ་ང་བཅས་ཀྱི་སོ་གི་སྨན་བཅོས་འདི་སོ་གི་དྲུང་འཚོ་སླབ་པའི་སྒང་ལས་ཏེ་ཌེན་ཊིསཊ་ཟེར། ཏེ་སོ་རྐྱངམ་ཅིག་ང་བཅས་ཀྱིས་སོ་འཁྱུ་འཁྱུ་ནི་དང་ཏེ་སོ་ལུ་སྨན་འོང་ནི་ཕི་ལིང་རྐྱབ་ནི་ཟེར་ཨ་ནི་རྐྱངམ་ཅིག་མནོ་བསམ་བཏང་སྦེ་ཏེ་མངམ་གིས་ར་མི་འདི་ཚུ་གི་ཞབས་ཏོག་འདི་ལེན་མི་འདི་ཚུ་ཡང་ཏེ་ཨ་ནི་ར་ཨིན་ལགས་ང་བཅས་ཀྱི། ཏེ་ཨ་ནི་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ལགས། ཏེ་ང་བཅས་ཀྱི་ནཱ་ད་ཅི་འབད་བ་ཅིན་ཏེ་ང་ར་སྨན་རིགས་ཀྱི་རོགས་ཏེ་མེ་ཌི་ཀཱལ་གྱི་རོགས་སྨན་གྱི་ཁྱད་ཆོས་ནང་འབད་བ་ཅིན་ཏེ་རོགས་ཏེ་རོགས་སྡེ་ཚན་མ་འདྲཝ་མ་འདྲཝ་ལས་ཁུངས་མ་འདྲཝ་མ་འདྲཝ་ཡོད་ལགས། དེ་དང་ཆ་འདྲཝ་སྦེ་ཅོག་ར་འཐདཔ་སྦེ་ང་བཅས་ཀྱི་ཏེ་ང་བཅས་སོ་གི་ཏེ་ང་བཅས་ཀྱི་ལས་ཁུངས་ཀྱི་ནང་ཌེན་ཊལ་ཌི་པཱརཊ་མེནཊ་ནང་ཏེ་མ་འདྲཝ་མ་འདྲཝ་ཡོད་ལགས། ཅིག་འབད་བ་ཅིན་ཏེ་རོགས་མེ་ཌི་ཀཱལ་གྱི་རོགས་མེ་ཌི་ཀཱལ་སི་པེ་ཤ་ལིསཊ་ཟེར་ལགས། སོ་གི་རོགས་སྨན་གྱི་ཁྱད་ཆོས་ཟེར། ཏེ་ང་བཅས་ཀྱི་ཨོ་རལ་མེ་ཌི་སིན་སི་པེ་ཤ་ལིསཊ་ཟེར་ནཱ་དྲུང་འཚོ་དང་འཇོན་མི་འདི་ནཱ་སར་འདི་ཌོག་ཊར་གན་དྷི་ཨིན་ལགས། དེ་དང་དེ་སྦེ་ཁོང་གི་ནཱ་གི་ཨ་ནི་སར་ཇན་ཟེར་ཨ་ནི་གཤག་བཅོས་ཁྱད་ཆོས་འདི་ལགས། ང་བཅས་ཀྱི་མཁལ་རྡོག་དེ་ལས་ང་བཅས་ཀྱི་དོན་ཧིང་ཏེ་ཨ་ནི་འདྲཝ་མ་འདྲཝ་ལུ་ཁྱད་ཆོས་ལེ་ཤ་འདུག་ལགས། ཏེ་ང་བཅས་ཀྱི་ནཱ་སོ་གི་ཁ་ཐུག་ལས་ང་བཅས་ཀྱི་སོ་གི་ལས་ཁུངས་ཁ་ཐུག་ལས་ནཱ་ང་བཅས་ཀྱི་ལུ་ད་ཁྱད་ཆོས་འདི་ང་བཅས་གཤག་བཅོས་རྐྱབ་མི་འདི་ང་ཨིན་ལགས། དེ་དང་ཆ་འདྲཝ་སྦེ་དེ་ལས་ང་བཅས་ཀྱི་དེ་ལས་བྲེ་སེསི་བཙུགས་ནི་ཨོར་ཐོ་ཌོན་ཊིསཊ་ཊ੍ರೀཊ་མེནཊ་ལོ་དེ་ལས་པེ་རི་ཡོ་ཌོན་ཊིསཊ་ལོ་ང་བཅས་ཀྱི་ལས་ཁུངས་འདི་ནང་ན་མ་འདྲཝ་སྡེ་ཚན་ལེ་ཤ་ཡོད་ལགས། ཏེ་ཨ་ནི་འབད་ནི་དེ་གིས་ཏེ་ང་བཅས་ཀྱི་ཅིག་ཏེ་མི་འདི་ཚུ་གིས་ད་ཨ་ཙི་ཅིག་ང་བཅས་ནཱ་ཞབས་ཏོག་ལེན་པར་འོངམ་ད་ལུ་ལགས། ང་བཅས་ཀྱི་ད་ཞབས་ཏོག་ཡང་ག་ར་ང་བཅས་ཀྱི་ཅིག་འབད་བ་ཅིན་ནཱ་ཌོག་ཊར་གན་འབད་ས་ར་ལགས། ཨིན་ནི་འདི་ཁོ་ར་སྨན་གྱི་ཁྱད་ཆོས་ཨིན་ལགས། ང་བཅས་ཁ་དང་སྨན་གྱི་ཁྱད་ཆོས་ཨིན་ལགས། ཏེ་ནདཔ་ཅིག་གིས་འོང་སྦེ་ཁོ་ལུ་སོ་འཁྱུ་འཁྱུ་གནང་སླབ་པ་ཅིན་ཏེ་ཁོ་གིས་ད་ད་རིས་ང་དུས་ཚོད་མི་ཐོབ་པས་ད་ཁྱེད་ཕར་འགྱོ་སླབ་པ་ཅིན་དགོངསམ་ཁྲེལ་འོང་ལགས། ཏེ་ཨ་ནི་འབད་ནི་དེ་གིས་ང་བཅས་ཀྱིས་ཅིག་ནདཔ་འདི་ཚུ་ཏེ་སྒུག་སྡོད་མི་གི་ཏེ་ཝེ་ཊིང་ལིསཊ་འདི་ཏེ་གྱངས་ཁ་མངམ་འགྱོ་མི་འདི་ར་ཨ་ནི་ལགས། ཏེ་ཨ་ནི་དང་བསྟུན་སྦེ་ང་བཅས་ཏེ་ཁ་གི་འཕྲོད་བསྟེན་དང་མང་ཤོས་ར་དཀའ་ངལ་འདི་ང་འབད་ས་འདི་མངམ་ར་ག་ཅི་འོངམ་སྨོ་ཟེར་བ་ཅིན་ཏེ་ང་བཅས་རྡོག་མ་དང་རྡོག་མ་བཟའ་བའི་གི་རིགས་འདི་རྡོག་མ་དང་ང་བཅས་ཀྱི་དེ་ལས་ང་བཅས་ད་ཏེ་ད་རེས་ནངས་པ་འདི་ད་ཚོང་ཁང་ནང་ལས་ཕར་པཱན་མ་ས་ལ་ཟེར་སླབ་སྦེ་ཏེ་རཇ་ནི་གཱནཐ་ཏེ་ང་བཅས་མིང་ཡང་མི་ཤེས་པས་ལགས། ཏེ་རྣམ་པ་མ་འདྲཝ་ལེ་ཤ་འདུག་ལགས། ཨ་ནི་དང་རིགས་དང་འབྲེལ་བའི་གི་ནད་གཞི། དེ་ལས་གཅིག་འདི་ང་བཅས་ཏམ་ཁུ་ལགས། ཏེ་སྔོན་མ་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ལོ་རྒྱལ་ཡོངས་ནང་གནམ་མེད་ས་མེད་ང་བཅས་མིང་གཏམ་ཅན་ཅིག་ཨིན་ལགས། ད་ཏམ་ཁུ་འདི་ང་བཅས་ཏེ་འཐུང་ནི་མེད་བཀག་ད་མེད་ཟེར་དམ་ད་མེད་ཟེར། ད་ཏེ་ག་ཏེ་འགྱོ་རུང་ཏམ་ཁུ་འཐུང་ནི་གི། ད་ཨ་ནི་ཏམ་ཁུ་དང་འབྲེལ་བའི་གི་སོ་དང་སོ་གི་སྙུག་དང་འབྲེལ་བའི་གི་ནད་གཞི་ལགས། ད་ཨ་ནི་ཏེ་གཅིག་འདི་ད་རེས་ནངས་པ་ཨ་ལུ་འདི་ཚུ་ག་ར་རོགས་ད་ཊིཀ་ཊོཀ་ཏེ་ཡོངས་འབྲེལ་ཊིཀ་ཊོཀ་ལོ་ཕེསི་བུཀ་ལོ་ཏེ་ཡུ་ཊུབ་ལོ་ག་ཅི་ཡང་འཐུང་ནི་འདི་གིས་ལགས། ད་ཁོང་གིས་སོ་གི་ད་ཁ་གི་འཕྲོད་བསྟེན་སྐོར་ལས་ཤེས་པས་ལགས། ཏེ་ང་བཅས་སྨན་ཁང་ནང་འོངམ་ཅིག་ཏེ་གློག་པར་བཏབ་ད་ལུ་ཏེ་སོ་གི་ཨ་ཙི་ཅིག་དཀའ་ངལ་ཡོད་རུང་ར་ཏེ་དཀའ་ངལ་འདུག་ཟེར་སླབ་པས། ཏེ་ང་བཅས་འདི་མང་ཤོས་ར་དཀའ་ངལ་འདི་ང་བཅས་ཀྱི་ཕུ་སོ་ལགས་ཝིས་ཌམ་ཊིཐ་ལགས། ད་འདི་ཝིས་ཌམ་ཊིཐ་དང་འབྲེལ་བའི་དཀའ་ངལ་ལགས། ཏེ་ད་ང་ལུ་ད་ནདཔ་མང་ཤོས་ར་འདི་རྡོག་མ་དེ་ལས་ཏམ་ཁུ་དང་ཨ་ནི་འབྲེལ་བའི་གི་ཏེ་ནད་གཞི་གི་དེ་ལས་གཅིག་འདི་ང་བཅས་ཕུ་སོ་ལགས་ཝིས་ཌམ་ཊིཐ་དང་འབྲེལ་བའི་གི་ནད་གཞི་འདི་ཏེ་ད་རེས་ད་ང་གིས་ད་ཟླཝ་གཅིག་ནང་ནདཔ་ཧ་ལམ་300་དེ་ཅིག་བལྟ་དོ་ལགས། ཏེ་བརྒྱ་ཆ་80 90་འདི་ཨ་ནི་གསུམ་དང་འབྲེལ་བའི་གི་ནད་གཞི་འདི་ར་ད་ལྟོ་མང་ཤོས་བལྟ་མི་འདི་ར་ཨ་ནི་ཨིན་ལགས། ལགས་བཀའ་དྲིན་ཆེ། ད་ད་ལྟོ་འདི་ནང་དྲུང་འཚོ་ད་རིག་འཛིན་གྱི་ཁ་ཐུག་ལས་ཏེ་ད་སོ་གི་སྡེ་ཕྲན་གྱི་ནང་ལུ་ཡང་ཏེ་ད་ཁྱད་ཆོས་སོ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 ་ག་དེ་སྦེ་ག་དེ་ཚུ་ཡང་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཏེ་ད་རེས་ཏེ་ད་འཆི་མེད་རྡོ་རྗེ་དབང་ཕྱུག་གི་ཡོངས་རྫོགས་ཏེ་སྨན་ཁང་ནང་ལུ་ཏེ་ད་གཙོ་བོ་ར་རྡོག་མ་ལས་བརྟེན་ཏེ་གིས་སྦེ་ཏེ་ཁ་དང་འབྲེལ་བའི་གི་ནད་གཞི་ཐོབ་མི། དེ་བཟུམ་སྦེ་ར་ཏམ་ཁུ་ལས་བརྟེན་ཏེ་གིས་སྦེ་ཁ་དང་འབྲེལ་བའི་གི་ནད་གཞི་ཐོབ་མི། ཏེ་ཕུག་སོ་དང་འབྲེལ་བའི་གི་ནད་གཞི་ཏེ་འདི་ཚུ་ཐོབ་སྦེ་འབད་བ་ཅིན་མང་ཤོས་ཅིག་དྲུང་འཚོ་ཁོ་ར་གི་ཁ་ཐུག་ལས་ཏེ་ཞབས་ཏོག་ཕུལ་བཞིན་དུ་ཡོདཔ་ཨིན་མས་ཟེར་ཞུ་ནི་ཨིན་ལགས། ད་འཕྲོ་མཐུད་དེ་ར་ཏེ་ནཱ་ཏེ་ད་ཁ་ཡི་འཕྲོད་བསྟེན་པ་ཚེ་རིང་ཆོས་སྒྲོན་ལུ་ཞུ་གེ་ཟེར་ཞུ་ནི་ཨིན་ལགས། གཅིག་འདི་ཏེ་ད་ག་ཅི་ར་འབད་དེ་ག་ར་ང་བཅས་ར་ཁ་ཐུག་ལས་ཏེ་ཞུ་ཨིན་ལགས། ཁ་ཡི་འཕྲོད་བསྟེན་བསྟེན་དགོཔ་འདི་ཁག་ཆེ་ཟེར། ཏེ་ཁ་ཡི་འཕྲོད་བསྟེན་བསྟེན་དགོཔ་འདི་ཁག་ཆེ་ཟེར་ཞུཝ་མས། དེ་འབདཝ་ད་ཁ་ཡི་འཕྲོད་བསྟེན་ག་དེ་སྦེ་བསྟེན་དགོ་ག་འདི་ཚུ་ཡང་ཏེ་ད་ལས་རིམ་གཟིགས་མི་འདི་ཚུ་གིས་ཏེ་ད་ཤེས་དགོཔ་ཁག་ཆེ་བས་ལགས། ཏེ་དེ་སྐོར་ལས་ཅིག་གསུང་གནང་ལགས། ལགས་སོ་ལགས། དང་པ་ར་རྒྱང་བསྒྲགས་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ཁ་ཡི་འཕྲོད་བསྟེན་གྱི་ཐད་ཁར་ལྷོདཔ་ད་ལུ་ཁག་ཆེ་ཤོས་དེ་ར་དང་པ་ར་སོ་ཀྲུ་རྐྱབ་ནི་འདི་ཨིན་ཟེར་ཞུ་ནི་ཨིན་ལགས། ལགས་སོ། དེ་སོ་ཀྲུ་རྐྱབ་ཐངས་འདི་ད་ནམ་རྐྱབ་དགོཔ་སྨོ་ཟེར་བ་ཅིན་ཉིནམ་གཅིག་ལུ་ཚར་གཉིས་དྲོ་པ་གི་ལྟོ་བཟའ་ཚར་ཞིནམ་དང་ཕྱི་རུ་གི་ལྟོ་བཟའ་ཚར་ཞིནམ་ལས་རྐྱབ་དགོ་ཟེར་ཞུ་ནི་ཨིན་ལགས། ཏེ་སོ་ཀྲུ་རྐྱབ་པའི་སྒང་ལུ་སྐར་མ་2་དེ་ཅིག་གི་རིང་ལུ་རྐྱབ་དགོ་ཟེར་ཨིན་པས་ལགས། ཏེ་སོ་ཀྲུ་རྐྱབ་པའི་སྒང་ན་ཡང་སོ་ག་ར་ནང་ལྷོདཔ་ཨིན་ལགས། མངམ་གིས་ར་སེམས་ཡེངས་སྦེ་ ལགས། སོ་འཁྲུ་རྐྱབ་སྟེ་འབད་རུང་དྲེག་པ་མི་དག་པས་ལགས། ལགས་སོ། ཏེ་སོ་འཁྲུ་རྐྱབ་པའི་ཞོར་ཁར་སེམས་དྲན་པ་བསྟེན་ཏེ་སོ་ག་ར་གིས་དྲེག་པ་དག་སྦེ་ལགས། དུས་ཚོད་བསྟེན་ཏེ་རྐྱབ་གནང་ཟེར་ཞུ་ནི་ལགས། ལགས་སོ། དེ་ལས་གཉིས་པ་ཟེརཝ་ད་ལུ་ད་ལྟོ་ནཱ་ཌོག་ཊར་གྱིས་གསུངས་དོ་བཟུམ་སྦེ་དྲུང་འཚོ་གིས་གསུངས་དོ་བཟུམ་སྦེ་རྡོག་མ་གི་རིགས་ལགས། རྡོག་མ་གི་རིགས་དང་ཏམ་ཁུ་ཏམ་ཁུ་དང་འབྲེལ་བའི་གི་རིགས་དེ་ཚུ་བཞེས་མ་གནང་ཟེར་ཞུ་ནི་ལགས། དེ་ལས་གསུམ་པ་ཟེརཝ་ད་སོ་སོ་ལགས་ད་མངརམོ་གི་རིགས་དང་དེ་བཟུམ་སྦེ་ཨེ་སིཌ་ཡོད་མི་གི་རིགས་ཨ་ནི་ཚུ་ཡང་བཞེས་མ་ད་བཞེས་མི་ཡོད་རུང་ཕབ་གནང་ཟེར་ཞུ་ནི་ལགས། ལགས། དེ་བཟུམ་སྦེ་ར་ད་མཇུག་ར་མངམ་གིས་ར་རང་གི་ད་ཁ་ཡི་འཕྲོད་བསྟེན་སླབ་རུང་ཡང་ལེགས་ཤོམ་ཡོད་ག་མེད་ག་རང་གིས་ལེགས་ཤོམ་སྦེ་བདག་མི་འཛིན་པས་ལགས། ལགས། དཀའ་ངལ་ཡོད་ག་མེད་ག་རང་གིས་མི་ཤེས་པས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་ཕར་སོ་གི་སྨན་ཁང་ནང་ལུ་ད་ག་དེམ་ཅིག་བྱོན་མ་ཚུགས་རུང་ཡང་ལོ་གཅིག་ནང་ལུ་ཚར་གཉིས་ལགས། ཅེག་ཨཔ་ནང་བྱོན་གནང་ཟེར་ཞུ་ནི་ལགས། ལགས་སོ་ལགས་སོ་བཀའ་དྲིན་ཆེ་ལགས། ད་ད་ལྟོ་ཁ་ཡི་འཕྲོད་བསྟེན་པ་ཚེ་རིང་ཆོས་སྒྲོན་གྱི་ཁ་ཐུག་ལས་ཏེ་མ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ཨིན་ལགས། ད་ང་བཅས་ར་ཆ་ཁྱབ་ཀྱིས་ཁ་ཡི་འཕྲོད་བསྟེན་འདི་བསྟེན་དགོཔ་འདྲཝ་ཅིག་འབད་བ་ཅིན་ཏེ་ག་ཅི་ར་ག་དེ་སྦེ་ར་ཡོད་ག་འདི་ཚུ་སྐོར་ལས་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི། གཙོ་བོ་ར་ད་ང་བཅས་རའི་ཁ་ཐུག་ལས་ཏེ་ཁ་ཡི་སོ་འཁྲུ་རྐྱབ་དགོཔ་འདི་ཏེ་གནམ་མེད་ས་མེད་གལ་ཆེ་ཟེར་དེ་སྦེ་གསུངས་གནང་དེས་ཟེར་ཞུ་ནི། སོ་འཁྲུ་རྐྱབ་ད་ལུ་ལ་ལུ་ཅིག་གིས་ཏེ་ད་ཏེ་རྐྱབ་པའི་གི་ཚུལ་སྦེ་སྦེ་ལགས། ལ་ལུ་ཅིག་དྲོ་པ་ལོངམ་ཅིག་དེ་སྦེ་རྐྱབ་སྦེ་སྦེ་སེམས་དྲན་པ་བསྟེན་ཏེ་གིས་ག་ར་ཏེ་ཁྱབ་སྦེ་སྦེ་ར་རྐྱབ་དགོཔ་འདི་ཁག་ཆེ། ག་ཅི་མ་ཁྱབ་འདྲཝ་ཅིག་འབད་བ་ཅིན་དེ་གིས་ཏེ་ནད་གཞི་ཐོབ་ནི་གི་ཉེན་ཁ་ཡོད་པའི་ལོ་རྒྱུས་སྦེ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ར་ཏེ་ད་རྡོག་མ་དང་ཏམ་ཁུ་གི་རིགས་ཏེ་ག་དེམ་ཅིག་སྦེ་འདི་བཞེས་དཔ་འདྲཝ་ཅིག་འབད་བ་ཅིན་དེ་གིས་ཡང་ཏེ་ཁ་དང་འབྲེལ་བའི་གི་ནད་གཞི་ཐོབ་ནི་གི་ཉེན་ཁ་ཡོད་པའི་ལོ་རྒྱུས་ཨིན་པས་ཟེར་ཞུ་ནི། དེ་བཟུམ་སྦེ་ར་ཏེ་ང་བཅས་ར་གི་མངརམོ་གི་རིགས་ཏེ་བཞེས་དཔ་འདྲཝ་ཅིག་འབད་བ་ཅིན་དེ་གིས་ཡང་ཏེ་ད་སོ་དང་འབྲེལ་བའི་ནད་གཞི་ཁ་དང་འབྲེལ་བའི་ནད་གཞི་ཐོབ་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་ང་བཅས་ག་ར་གིས་ཐུགས་ཁར་བསྣམ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ག་དེམ་ཅིག་སྦེ་ནད་གཞི་ཡོད་དེ་གི་ར་འབད་རུང་འདྲ་ནད་གཞི་མེད་དེ་གི་ར་འབད་རུང་ལོ་གཅིག་ནང་ལུ་ཏེ་ད་སོ་དང་འབྲེལ་བའི་ནད་གཞི་ཁ་དང་འབྲེལ་བའི་ནད་གཞི་ཏེ་དེ་གི་དོན་ལུ་ཏེ་བརྟག་ཞིབ་ཀྱི་དོན་ལུ་ཚར་གཅིག་ཏེ་ཨིན་ཅི་མིན་ཅི་བྱོན་དགོ་པའི་གི་ཏེ་ལོ་རྒྱུས་སྦེ་དེ་སྦེ་གསུངས་གནང་དེས་ཟེར་ཞུ་ནི། དེ་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་འཕྲོ་མཐུད་དེ་ར་དྲུང་འཚོ་རྒན་ལུ་ཞུ་གེ་ལགས། ད་ཅི་འདི་ད་ལྟོ་ནཱ་ཏེ་ཁ་ཡི་འཕྲོད་བསྟེན་པ་ཚེ་རིང་ཆོས་སྒྲོན་གྱིས་གསུངས་གནང་དེས་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་མངརམོ་གི་རིགས་ཏེ་དེ་བཟུམ་སྦེ་ར་བཅུདཔ་གི་རིགས་དེ་ཚུ་བཞེས་ཏེ་གི་ར་འབད་རུང་ཏེ་འཕྲལ་འཕྲལ་འབདཝ་ད་ལུ་ཁ་ད་སོ་གནམ་མེད་ས་མེད་ཟུག་རྐྱབ་སྦེ་སྦེ་ཏེ་ཨ་ནི་བཞེས་སྦེ་འབད་བ་ཅིན་ཨ་ནི་བཟུམ་ཅིག་འབད་ནི་འདུག་ཟེར་ཞུ་ནི་ལགས། ཏེ་ཁ་ཡི་འཕྲོད་བསྟེན་ལུ་ཡང་མ་བཏུབ་སྦེ་ཡོད་དོ་མས་ཟེར་ཞུ་ནི། ཏེ་ག་དེ་སྦེ་ཨིན་ན་ག་ཅི་སྦེ་འདི་ཏེ་ཟུག་རྐྱབ་ཨིན་ན་དེ་ཚུ་སྐོར་ལས་མཁྱེན་དགོཔ་ཁག་ཆེ་ལགས། དེ་སྐོར་ལས་གསུང་གནང་ལགས། ལགས། ཏེ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ལགས། དེ་ནང་མ་འགྱོ་གི་ཧེ་མ་ད་རུང་ཅིག་ད་ཅི་ནཱ་ང་བཅས་རྡོག་མ་དང་ད་རྡོག་མ་གི་རིགས་ཀྱི་སྐོར་ལས་ཅིག་ཐོན་པས་ལགས། ང་བཅས་ཁ་གི་ཀེན་སར་འདི་ཡང་ད་མང་ཤོས་མང་ཤོས་སྦེ་ར་ཐོན་དེས་ཟེར་ཞུ་ནི་ལགས། ཏེ་འདི་ད་ང་བཅས་ཀྱི་རྡོག་མ་རྐྱངམ་ཅིག་མེན་པར་འབད་ཞིནམ་ལས་རྡོག་མ་གི་རིགས་རྒྱ་གར་རྒྱལ་ཁབ་ནང་ལས་ཐོན་མི་རྡོག་མ་གི་རིགས་ལགས། རཇ་ནི་གནྡྷ་པཱན་པ་རཱག་ཏེ་ད་རེས་ནངས་པ་ད་སིག་ནེ་ཅར་ཧེམ་གོལཌ་ཟེར་ལེ་ཤ་འདུག་ལགས། ཏེ་ཏེ་འདི་ང་བཅས་ཀྱིས་མིང་ཡང་མི་ཤེས་པས། ཨ་ནི་འདི་ཚུ་ཟ་སྟེ་གི་སྦེ་དེ་ལས་ཁ་ནང་ལུ་རྨ་ཐོན་ཡང་ཅིན་ཀེན་སར་ཐོབ་སྦེ་འོང་མི་ལེ་ཤ་འདུག་ལགས། ཏེ་འདི་དང་འདྲཝ་སྦེ་ད་སི་ཀུལ་གྱི་སློབ་གྲྭ་གི་ཨ་ལུ་ད་ཧའི་སི་ཀུལ་ནང་མེན་པར་ད་འབྲིང་རིམ་སློབ་གྲྭ་ནང་འབད་མི་འབད་རུང་ར་ཏམ་ཁུ་འཐུང་སྦེ་ཝེ་པིང་ཟེར་སླབ་སྦེ་ཁོང་གིས་ཝེ་པིང་ཨ་ནི་འདི་ཚུ་འབད་སྦེ་དེ་ལས་ཆང་འཐུང་ཨ་ནི་བཟུམ་ད་མང་ཤོས་མང་ཤོས་སྦེ་འོང་མས་ཟེར་ཞུ་ནི་ལགས། ད་ཕམ་འདི་ཚུ་གིས་ད་ལེགས་ཤོམ་སྦེ་ཨ་ལུ་འདི་ཚུ་ག་ཅི་ར་འབད་དཔ་ཨིན་ན་འདི་ཧ་མ་གོཝ་ཨིན་ན་ཡང་ཅིན་ཨ་ལུ་འདི་ཚུ་གིས་ཡིབ་སྟེ་གིས་འབད་དཔ་ཨིན་ན་ཏེ་སྨན་ཁང་ནང་ལུ་ང་བཅས་ཀྱིས་འདི་བཟུམ་གྱི་ནད་གཞི་འདི་བཟུམ་ཨ་ལུ་འདི་བཟུམ་ཐོན་ཏེ་གིས་སྦེ་མང་ཤོས་མང་ཤོས་ར་ཐོན་མས་ཟེར་ཞུ་ནི་ལགས། ཏེ་ད་ཅི་ང་བཅས་ཀྱི་ནང་ལུ་གོང་ལས་ངེའི་ཉམས་རོགས་ཀྱིས་ཞུ་དེས་ཁོ་ར་ཨ་ནི་ང་བཅས་ནདཔ་ག་ཅི་བཟུམ་ར་བལྟ་ཡི་ན་ཟེར་བ་ཅིན་གཅིག་འདི་འབད་བ་ཅིན་ཁོ་གིས་འདི་ང་བཅས་ཀྱི་དོམ་གྱིས་ཟ་མི་ལགས་བིയར་མོལ་ཀེསི་འདི་མང་སུ་སྦེ་ར་ཐོན་མས་ལགས། འདི་ར་ཐོན་མས་ཨིན་ཅི། ཏེ་ད་རེས་ནངས་པ་འབད་རུང་ར་ཡར་ལ་ཁ་ལས་ཕར་སྡོད་མི་འདི་ཚུ་དོམ་གྱིས་ཟ་སྦེ་འོང་མས་ཟེར་ཞུ་ནི་ལགས། ཏེ་དཔེ་འབད་བ་ཅིན་ད་རེས་བཟུམ་ཅིག་འབད་རུང་ར་ཁོ་ར་ཨོ་ཊི་ནང་ལས་ད་ཁྲམ་ཁྲ་ས་ནང་ཨིན་ཟེར་ཞུ་ནི་ལགས། དེ་ལས་གློ་བུར་གྱི་ཞབས་ཏོག་ལགས། སྣུམ་འཁོར་ཐུག་རྐྱེན་དང་དེ་ལས་འབོབ་རིལ་སྦེ་ཡང་ཅིན་ཨ་ནི་བཟུམ་སྦེ་འབད་རུང་ར་ཏེ་དམངས་ཀྱི་ལྕགས་སོ་ལྕགས་འབདཝ་ད་ལུ་འདི་ཁོ་འབད་ས་ར་ལྷོད་འོང་ལགས། ཨ་ནི་འདི་ཚུ་ད་ཁོ་ར་གིས་བལྟ་འོང་ཟེར་ཞུ་ནི་ལགས། ཏེ་ད་ཅི་ང་བཅས་ཀྱི་སོ་ཁ་གི་འཕྲོད་བསྟེན་འདི་ལེགས་ཤོམ་ག་དེ་སྦེ་བཞག་ནི་ཟེརཝ་ད་ལུ་ཅིག་ང་བཅས་ཀྱི་སོ་འཁྲུ་རྐྱབ་ནི་གི་ལོ་རྒྱུས་ཅིག་ཐོན་པས་ལགས། ཨ་ནཱ་ལུ་ང་བཅས་ཀྱི་སོ་སྨན་གྱི་སྐོར་ལས་འདི་མ་ཞུ་བས། ཏེ་ང་བཅས་ཀྱི་སོ་སྨན་འདི་ཨ་ནི་རྫས་འགྱུར་ཕློ་རའིཌ་ཟེར་མི་ཡོད་མི་འདི་ང་བཅས་ཀྱིས་ལག་ལེན་འཐབ་དགོ་ཟེར་ཞུ་ནི་ལགས། ཏེ་ང་བཅས་ཀྱི་ད་སོ་ལྦུ་བ་གིས་མ་ཟ་ནི་གི་དོན་ལུ་ང་བཅས་ཀྱི་སོ་སྨན་ནང་ལུ་རྫས་འགྱུར་ཕློ་རའིཌ་ཟེར་མི་འདི་ཡོད། ཏེ་ང་བཅས་ཀྱིས་ཉོཝ་ད་ལུ་འདི་ཡོད་ག་མེད་ག་བལྟ་དགོ། འདི་ཡོད་མི་ཅིག་ར་ང་བཅས་ཀྱིས་ལག་ལེན་འཐབ་དགོ་ཟེར་ཞུ་ནི་ལགས། ལགས། དེ་ལས་གཅིག་འདི་ད་ང་བཅས་ཀྱི་སོ་མ་ན་རུང་ར་ལོ་གཅིག་ནང་ལུ་ཚར་གཉིས་དེ་ཅིག་ཟླཝ་དྲུག་ནང་ཚར་གཅིག་འདི་སྨན་ཁང་ནང་བྱོན་ར་བྱོན་དགོ་ཟེར་ཞུ་ནི་ལགས། དེ་རྣམ་པ་འདི་འཇམ་ར་འཇམ་ལགས། ང་བཅས་ཀྱི་སྨན་ཁང་ཁང་མིག་བེཌ་10འབད་མི་ནང་ལུ་ང་བཅས་ཀྱི་ཌེན་ཊིསཊ་ཡོད་ལགས། ཌེན་ཊིསཊ་ཟེརཝ་ད་ལུ་ང་བཅས་ཀྱི་ཇེ་ནེ་རལ་ཌེན་ཊིསཊ་ལགས། ཏེ་མཁས་མཆོག་མེད་རུང་ར་ང་བཅས་ཀྱི་ཇེ་ནེ་རལ་ཌེན་ཊིསཊ་ཡོད། སོ་གི་ལས་རོགསཔ་ཡོད། སོ་ཁོང་ཐིམ་ཕུག་གཙོ་བསྟེན་སྨན་ཁང་ནང་ར་འོང་མ་དགོ་ཟེར་ཞུ་ནི་ལགས། ཕར་མོང་སྒར་གྱི་གཙོ་བསྟེན་སྨན་ཁང་ནང་འགྱོ་མ་དགོ། དགེ་ལེགས་ཕུག་གཙོ་བསྟེན་སྨན་ཁང་ནང་འགྱོ་མ་དགོ། ཉེ་འདབས་ཀྱི་སྨན་ཁང་ནང་ར་ཁོ་འགྱོ་ཚུགས་ལགས། ཉེ་འདབས་ཀྱི་སྨན་ཁང་ནང་འགྱོ་སྦེ་ཁོང་གིས་ཞབས་ཏོག་ཐོབ་ཚུགས་ཞུ་ནི་ལགས། དེ་ལས་གཅིག་འདི་ད་ད་ཅི་ནཱ་ས་གིས་གསུངས་ཏེ་ད་རྔམ་དང་བཅུད་ཀྱི་རིགས་ག་ཅི་ཟ་རུང་ར་ད་རུ་ཁྱུ་རྐྱབ་ནི་མེད་པ་སེན་སི་ཊིབ་ནཝ་མས་ཟེར་མས། དེ་འདི་ང་བཅས་ཀྱིས་གཅིག་འདི་ད་སོ་འཁྲུ་རྐྱབ་ད་ལུ་ང་བཅས་ཀྱིས་ཨ་ནི་སོ་འཁྲུ་འདི་ས་ཁྲ་འདི་རྐྱབ་ད་པ་ཅིན་སོ་གི་ཕྱི་ཁ་གི་པགས་ཀོ་འདི་བཏོན་བཏང་མི་ལགས། དེ་གིས་ཏེ་པགས་ཀོ་འདི་བཏོན་བཏངམ་ད་ལུ་དེ་གི་ནང་ན་གི་ང་བཅས་ཀྱི་ཌེན་ཊིན་ཟེར་ཡོད། འདི་ཐོན་འགྱོ་འོང་ལགས། ཌེན་ཊིན་ཐོནམ་ཅིག་ཨ་ནཱ་ལུ་དེ་ལས་རུ་ཁྱུ་རྐྱབ་ནི་འདི་དེ་སྒང་འགོ་བཙུགས་འོང་ཟེར་ཞུ་ནི་ལགས། འདི་སོ་ལུ་དེ་སྦེ་ར་ནི་འོང་ལགས། དེ་གིས་དེ་རྐྱངམ་ཅིག་མེན་པར་ཏེ་གཅིག་འདི་ང་བཅས་ཀྱི་སོ་བུ་བ་གིས་ཟ་མི་གི་གཅིག་འདི་ད་རུང་ང་བཅས་ཀྱི་གུ་རམ་གྱི་རིགས་ཀེག་དེ་ལས་ཕི་ཛི་ཌིརིངསི་འདི་ཚུ་ཨ་ནི་འདི་ཚུ་གིས་སྦེ་ཨིན་ཟེར་ཞུ་ནི་ལགས། འདི་ང་བཅས་ཀྱི་ཨ་ལུ་ཚུ་ལུ་འབད་ཚུགས་པ་ཅིན་ང་བཅས་ཀྱིས་འདི་བཀག་དམ་འབད་དགོ་ལགས། འདི་དེ་ལས་ང་བཅས་ཀྱི་ཤིང་འབྲས་ཀྱི་རིགས་ཆུ་ཚོད་ཀྱི་རིགས་འདི་ཚུ་ཨ་ཙི་ཤུགས་བཏོན་དགོ་ཟེར་དེ་སྦེ་ཞུ་ནི་ཨིན་ཟེར་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་ད་ལྟོ་འདི་ནཱ་དྲུང་འཚོའི་ཁ་ཐུག་ལས་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི། ག་ར་གིས་འདི་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་འཕྲོ་མཐུད་དེ་ར་ནཱ་དྲུང་འཚོ་རིག་འཛིན་ལུ་ཞུ་གེ་ཟེར་ཞུ་ནི་ཨིན་ལགས། ད་གཅིག་འདི་ད་ད་ཅི་ནཱ་དྲུང་འཚོ་གིས་གསུངས་གནང་དེ་ལགས། ཏེ་ད་དོམ་གྱིས་ཏེ་ད་ཨ་ནི་སྦེ་སོ་བཏབ་སྦེ་ཨ་ནི་སྦེ་འབད་དེ་ག་ར་འབད་རུང་ཏེ་ད་མཁས་མཆོག་ནཱ་ཨིན་པས་ཟེར་ཞུ་ནི་ལགས། སྨན་དཔྱད་ནཱ་གིས་གནང་དོ་ཟེར་དེ་སྦེ་གསུངས་གནང་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ད་ཨ་ནི་བཟུམ་སྦེ་གི་གནས་སྟངས་རེ་བྱུང་སྦེ་འབད་བ་ཅིན་ཏེ་ད་སྨན་དཔྱད་ཀྱི་ཐབས་ལམ་ག་དེ་སྦེ་ར་གནང་དོ། དེ་སྐོར་ལས་ཅིག་མཁྱེན་དགོཔ་ཁག་ཆེ་ས་ལགས། དོམ་གྱིས་ཏེ་འབད་སྒང་ལས་མང་ཤོས་ཅིག་གདོང་གུ་ལས་ཕར་ད་ཨ་ནི་སྦེ་གནོདཔ་བཀལ་ས་ཨ་ནི་སྦེ་དོ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་སྨན་དཔྱད་ཀྱི་ཐབས་ལམ་ཅིག་ག་དེ་སྦེ་ར་གནང་དོ་ག། ད་རེས་མ་པ་ནི་ཁ་ཡི་འཕྲོད་བསྟེན་གྱི་ཉིནམ་འབད་རུང་ར་ད་རེས་ནཱ་ང་བཅས་ད་ཨིན་ནི་འདི་ང་ར་གི་ད་ང་ར་གི་ལཱ་འདི་མ་པ་གསོ་བའི་གི་ཁ་ཐུག་ལས་གསོ་བའི་དྲུང་འཚོ་ར་ཨིན་ལགས། གསོ་བྱེད་ཀྱི་དྲུང་འཚོ་ར། ཏེ་མ་པ་དེ་བཟུམ་གྱི་ང་བཅས་ཀྱིས་ཏེ་ད་ཅི་གོ་བ་བརྡ་སྤྲོད་འབདཝ་ད་ལུ་འཕྲལ་འཕྲལ་ང་བཅས་ཀྱིས་ད་ཅི་ང་བཅས་ནཱ་ཞུ་བ་སྨོ་ལགས། ང་བཅས་སྡེ་ཚན་མ་འདྲཝ་མ་འདྲཝ་ཡོད་ཟེར། ཏེ་ང་བཅས་ཀྱི་གསོ་བྱེད་ཀྱི་ད་ཅི་སྨན་ཁང་གི་ང་བཅས་ཌེན་ཊལ་ཌི་པཱརཊ་མེནཊ་ཏེ་གསོ་བྱེད་ཀྱི་ལས་ཁུངས་ཀྱི་ཁ་ཐུག་ལས་ང་བཅས་ད་ཏེ་གཤག་བཅོས་ཨོ་པ་རེ་ཤཱན་ལགས། ཏེ་རྣམ་པ་མ་འདྲཝ་ག་དེ་སྦེ་ར་རྐྱབ་ནི་སྨོ། གཅིག་འདི་ང་བཅས་ཏེ་གནམ་མེད་ས་མེད་ད་ཏེ་རྐྱེན་སྦོམ་ཕོག་མི་གཅིག་འདི་ང་བཅས་དོམ་གྱིས་སོ་བཏབ་མི། ཏེ་ལོ་རེ་ནང་ཧ་ལམ་ང་བཅས་ཀྱིས་ཏེ་ན་ཧིང་འབད་བ་ཅིན་འདི་ནདཔ་བརྒྱད་དགུ་དེ་ཅིག་འབད་ཡི་ལགས་ང་གིས་ཨོ་པ་རེ་ཤཱན་ལགས། ཏེ་ང་རྐྱངམ་གཅིག་གིས་འབད་ཡི་ཟེར་བ་ཅིན་མེན་ལགས། ང་བཅས་ད་ང་བཅས་ཀྱི་ཏེ་སྐེམ་དང་ཧ་པ་དང་ཏེ་མིག་ཏོ་གི་ཏེ་ཌོག་ཊར་དང་ཏེ་གཞན་མི་གཤག་བཅོས་ཌོག་ཊར་དེ་ཚུ་ག་ར་ང་བཅས་བསྡོམས་སྦེ་རྐྱབ་ཨིན་ལགས། ཏེ་འཕྲལ་འཕྲལ་འདི་གདོང་གུ་རྐྱངམ་གཅིག་རོལ་པའི་སྒང་ལས་འདི་ཏེ་ག་ར་ང་ར་འབད་དགོ་ལགས། ཨ་ནི་ལགས། ཏེ་ང་བཅས་ཨོ་པ་རེ་ཤཱན་རྐྱབ་སྟེ་ཏེ་གཞན་ཏེ་དོམ་གྱིས་སོ་བཏབ་ནི་འབད་རུང་ཏེ་ད་རེས་ནངས་པ་ཏེ་སྣུམ་འཁོར་ཐུག་རྐྱེན་བྱུང་སྦེ་དེ་ལས་ཏེ་གདོང་གུ་རྐྱེན་ཕོག་མི་ལེ་ཤ་འོང་མས་ལགས། ཏེ་གདོང་སླབ་པའི་སྒང་ལས་ཏེ་ང་བཅས་མིག་ཏོ་འདུག་ཧ་པ་འདུག་དེ་ལས་སོ་འདུག་ཏེ་རྣམ་ཅོ་འདུག་ཏེ་ཨ་ནི་ཏེ་ང་ར་གི་ཉམས་མྱོང་འདི་མ་པ་གནམ་མེད་ས་མེད་ཅིག་མེད་ལགས། ཏེ་ང་ར་གིས་མ་སྦྱོང་བརྡར་ནང་འབད་མི་ལྷབ་ལྷབ་ཅིག་ཏེ་ང་ར་གིས་ཤེས་ཤེསཔ་མཐོང་མཐོང་ཅིག་ཏེ་ང་ར་རྩ་འགེངས་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ལགས་སོ། ད་སྔོན་མ་འབད་བ་ཅིན་འདི་ཏེ་ང་བཅས་ཀྱི་ད་ང་བཅས་ཀྱི་སོ་གི་ང་བཅས་ཀྱི་ལས་ཁུངས་ཀྱི་ཌེན་ཊལ་ཌི་པཱརཊ་མེནཊ་གི་གནམ་མེད་ས་མེད་ཅིག་ཏེ་ཡར་རྒྱས་མ་འགྱོ་ལགས། ཏེ་ད་དུས་ང་བཅས་ཀྱི་ད་ལོ་གཅིག་ལོ་གཅིག་ང་བཅས་ཀྱི་ད་ཅ་ལ་འདི་ཚུ་ཏེ་ག་ཅི་ར་དགོཔ་ཨིན་ན་འདི་ལུ་ང་བཅས་ཀྱིས་ཏེ་ཡི་གུ་བཙུགས་བཞིན་དུ་ཏེ་ང་བཅས་མཁོ་སྒྲུབ་འདི་ཚུ་འབད་དེ་ཅ་ལ་ཡང་གོང་སྦོམ་འདི་ཚུ་ལྷོད་དེ་ཡོད་ལགས། ལགས་སོ། ད་ཨ་ནི་འབད་ནི་འདི་གིས་ད་སྔོན་མ་བ་འདི་ང་བཅས་ཀྱིས་ད་ཏེ་སྨན་བཅོས་འབད་ཐངས་ཡང་ཨ་ཙི་ཅིག་མི་འདྲ་ལགས། ལགས་སོ། ད་ང་བཅས་ཀྱིས་ད་ཨེགསི་རེ་རྐྱབ་དགོ་རུང་དེ་ལས་ང་བཅས་སི་ཊི་སི་ཀེན་ཟེར་འདུག་སྨོ་ལགས། ཨ་ནི་རྐྱབ་དགོ་རུང་ག་ར་ཞབས་ཏོག་ཚངམ་སྦེ་ཡོད་ནི་འདི་གིས་ལགས། ལགས་སོ། ཏེ་མ་པ་རུང་ཨ་ནི་ང་བཅས་རུ་ཏོ་གི་རོགས་མཁས་མཆོག་ཌོག་ཊར་དང་ནང་ན་ཏེ་འཕྲལ་འཕྲལ་རྐངམ་ཚིགས་ལག་ཚིགས་ཨ་ནི་རྐངམ་དང་ལགཔ་དང་རྐངམ་འདི་ཚུ་ཏེ་བཅག་འབདཝ་ད་ལུ་ང་བཅས་བཅག་དང་བཙུགས་ནི་ཡོད་པས་ལགས། ལགས་སོ། ད་ཨ་ནི་ད་ང་གིས་ད་དོན་དག་མ་པ་དབྱེ་བ་གནམ་མེད་ས་མེད་ག་ནི་ཡང་མེད་ལགས། ག་ར་ཅོག་ར་འཐད་ལགས། ཏེ་སྔོན་མ་འབད་གནམ་མེད་ས་མེད་ཅ་ལ་ཅིག་ཚངམ་མེད་ནི་འདི་གིས་ཏེ་མ་རྐྱབ་མས་ད་ཨ་ནི་ལགས། ལགས་སོ། ད་ཅ་ལ་ཚང་ནི་འདི་གིས་ད་ཏེ་ག་ར་ཏེ་གདོང་གུ་བཅག་བཙུགས་རུང་ཏེ་མིག་ཏོ་འདི་ཚུ་ཏེ་ད་ཧ་པ་དང་ཏེ་ཁ་ནང་གི་སོ་དང་ཏེ་འབྲེལ་བའི་མང་ཁེ་འདི་ཚུ་བཅག་སྟེ་འབད་རུང་ར་ཏེ་ཐོན་ནི་གི་དང་རུ་ཏོ་ཐོན་ནི་གི་འདི་ཚུ་ག་ར་ཏེ་མ་པ་རུང་ཏེ་ང་བཅས་ཀྱི་ཨ་ནི་རུ་ཏོ་གི་ཌོག་ཊར་འདི་ཨོ་པ་རེ་ཤཱན་རྐྱབ་སོངམ་ད་ང་གིས་ཏེ་གནམ་མེད་ས་མེད་ཁྱད་པར་ཅིག་ག་ནི་ཡང་མེད་ཟེར། ཏེ་ལགས་སོ། ཞབས་ཏོག་གསརཔ་ཨིན་ན་ཟེར་བ་ཅིན་ཏེ་གནམ་མེད་ས་མེད་ཅིག་མེན་ཟེར་ཞུ་ནི་ལགས། ལགས་སོ། ལགས་སོ། ཏེ་སྔོན་མ་ལས་ར་ང་གིས་རོགས་འགོ་དཔོན་འདི་ཚུ་གིས་ཏེ་འབད་འབདཝ་ཟེར་འདུག་ལགས། ལགས་སོ། ཨིན་ནི་ཏེ་ང་བཅས་ཅ་ལ་མ་ཚང་ནི་འདི་གིས་རྐྱངམ་ཅིག་ཨིན་ལགས། ལགས་སོ། ད་ང་བཅས་ཀྱི་ཨ་ནི་བཟུམ་འདི་ནད་གཞི་གི་འདི་ང་བཅས་ཀྱི་ཐད་ཁར་ལྷོདཔ་ད་འདི་ཏེ་ཁ་ཡི་འཕྲོད་བསྟེན་ནང་ལྷོདཔ་ད་འདི་གནམ་མེད་ས་མེད་ང་བཅས་ཀྱི་ཏེ་རྐྱེན་སྦོམ་སྦེ་ཕོགཔ་ཨིན་ལགས། ད་ཨ་ནི་གི་ཐད་ཁར་འདི་ང་གིས་ད་ནདཔ་དང་ཏེ་ནད་གཡོགཔ་འདི་ཚུ་ལུ་ང་གིས་མངམ་ར་ནད་གཡོགཔ་འདི་ཚུ་ལུ་ལགས་གཙོ་བཏོན་སྦེ་ཁོང་ལུ་ང་གིས་ཏེ་གོ་བརྡ་སྤྲོད་འབད་རུང་ཁོང་ལུ་སླབ་ཨིན་ལགས། ལགས་སོ། ད་ནད་གཡོགཔ་འདི་ལུ་ཨིན་ལགས། ཏེ་ང་བཅས་ཀྱིས་ད་ཨ་ནི་ང་བཅས་ག་རི་སྣུམ་འཁོར་ཐུག་རྐྱེན་འགྱོ་མི་དང་ཏེ་སེམས་ཅན་ཏེ་དོམ་འདི་ཚུ་གིས་སོ་བཏབ་མི་རྐྱངམ་ཅིག་མེན་ལགས། ཏེ་ང་བཅས་ནད་གཞི་ཀེན་སར་ཕོག་མི་དེ་ལས་ ཏེ་ང་བཅས་དབང་པོ་སྒོ་ལྔ་ལུ་སྐྱོན་ཕོག་མི་འདི་ཚུ། ལགས་སོ། ཏེ་འདི་ཐོག་ཁར་ང་བཅས་ཀྱི་སེམས་ཁམས་ནད་གཞི་ཡོད་མི་འདི་ཚུ་གི་ཁ་ཡི་འཕྲོད་བསྟེན་འདི་ཧིང་སངས་ས་བཞག་ཚུགས་པ་ད་ལཱ་ཁག་ཨིན་ལགས། ལགས་སོ། ད་ཅི་འབདན་ང་ཨ་ནི་ད་ལྟོ་ཅིག་ར་བཏང་ཟེར་ལགས། ད་ང་བཅས་ལོ་ཨ་རྟག་ར་རོགས་ཕྱི་རྒྱལ་ཁབ་ལས་ཌོག་ཊར་འདི་ཚུ་ནཱ་ང་བཅས་གཤག་བཅོས་རྐྱབ་པར་ཌོག་ཊར་འདི་ཚུ་ནཱ་མཁས་མཆོག་འདི་ཚུ་བྱོན་ནི་ཨིན་ལགས། ཏེ་ན་ཧིང་ང་ཏེ་འཕྲལ་འཕྲལ་ར་ཁོང་གཅིག་ཁར་ང་ད་ཁོང་གཅིག་ཁར་ལཱ་གཅིག་ཁར་འབད་དེ་ཁོང་གིས་རོགས་གནས་སྐབས་ད་དེ་ལས་ཏེ་ལཱ་འདི་འབད་ནི་འདི་རིག་རྩལ་འདི་ཚུ་ང་བཅས་ལུ་སྟོན་བྱིན་མས་ལགས། ཏེ་ང་བཅས་ད་ཨ་ནི་ང་བཅས་པེ་ཤེནཊ་ཏེ་ནདཔ་འདི་ཚུ་སི་ཀི་རི་ནིང་ཟེར་རྐྱབ་འོང་མས་ལགས། ཨོ་པ་རེ་ཤཱན་མ་རྐྱབ་པའི་སྔོན་མ། དེ་ཐོག་ཁར་ང་བཅས་ཨ་ནི་ད་ཁ་ཡ་འཕྲོད་བསྟེན་འདི་ཚུ་ག་ར་ཅེཀ་རྐྱབ་འོང་ལགས། ལགས། མིག་ཏོ་རྣམ་ཅོ་ཏེ་སྐེམ་ཏེ་ད་གཟུགས་ཀྱི་འཕྲོད་བསྟེན་འདི་ཚུ་ར་ཌོག་ཊར་འདི་ཚུ་ག་ར་ཅེཀ་རྐྱབ་འོང་ལགས། ཨོ་པ་རེ་ཤཱན་མ་རྐྱབ་པའི་སྔོན་མ། ལགས། ཏེ་རོགས་ཌོག་ཊར་འདི་ཚུ་གིས་ཕྱི་ཁར་ཌོག་ཊར་འདི་ཚུ་གིས་དེ་སྦེ་སླབ་ནི་འདུག་ལགས། ང་བཅས་ད་ལོ་ཨ་རྟག་ར་ནཱ་འབྲུག་རྒྱལ་ཁབ་ནང་ལྷོད་མ་ཚུགས་རུང་ར་ཏེ་ལོ་གཉིས་གསུམ་དེ་ཅིག་གི་ཏེ་བར་ན་འདི་ནཱ་འབྲུག་རྒྱལ་ཁབ་ནང་ལྷོད་ནི་ཡོད་ཟེར་ལགས། ཏེ་ང་བཅས་ནཱ་ཏེ་གནམ་གྲུ་ཕར་སྤ་རོ་ལུ་ཆའོ་ཅིག་ར་ཏེ་ང་བཅས་འབྲུག་རྒྱལ་ཁབ་འདི་སྔོན་མ་བ་ཏེ་ལོ་ཨ་རྟག་ར་གནམ་མེད་ས་མེད་ཡར་རྒྱས་འགྱོ་ནི་འདུག་ཟེར་ལགས། ཏེ་བིལ་ཌིང་ཏེ་གཅིག་བ་གཅིག་ཏེ་སྔོན་མ་ལས་ཏེ་རོགས་ས་སྟོང་རེ་ག་ར་ནགས་ཚལ་ནང་ཡོད་མི་འདི་ཚུ་ག་ར་བིལ་ཌིང་གིས་ཁྱབ་བཅུག་སྦེ་ག་ར་ཡར་སོ་འདུག། དེ་ཐོག་ཁར་མི་འདི་ཚུ་གིས་རོགས་གོ་ལ་གྱོན་ནི་ད་ཏེ་རེ་ནངས་པ་བུམོ་འདི་ཚུ་གིས་ཏེ་ཕར་བཟོ་བཟོ་ནི་ལས་འགོ་བཙུགས་ག་ར་ཡར་རྒྱས་ཡར་སོ་འདུག་ཟེར། ད་ང་བཅས་ཀྱིས་གཅིག་ཙམ་ཅིག་ཡར་རྒྱས་མ་འགྱོ་བས་ཟེར་སླབ་སྟེ་ལགས། ཏེ་འདི་ཁ་ཡི་འཕྲོད་བསྟེན་འདི་ལགས། ད་རོགས་ཌོག་ཊར་འདི་ཚུ་ཨོ་པ་རེ་ཤཱན་རྐྱབ་མ་མི་འདི་ཚུ་གིས་ཏེ་ད་ང་ད་ན་ཧིང་འབད་བ་ཅིན་རོགས་ཕྱི་གླིངཔ་ཌོག་ཊར་འདི་འདུག་ལགས། ཏེ་ཁོ་འདི་ད་ལོ་20་དེ་ཅིག་ཡར་སོ་འདུག་ལགས། འབྲུག་རྒྱལ་ཁབ་ནང་ལོག་ཅི་ལོག་ཅི་བྱོན་པས་ལགས། ལོ་20་གི་སྔོན་མ་འོངམ་ད་ཡང་ཁ་གི་འཕྲོད་བསྟེན་དེ་སྦེ་འདི་ཏེ་ན་ཧིང་ད་ཁྱེད་གཅིག་ཁར་ཅེཀ་རྐྱབ་སྟེ་ཏེ་ཁ་གི་འཕྲོད་བསྟེན་འདི་ད་ལྟོ་ཅོག་ར་ཅིག་འདུག་ཟེར་མས་ལགས། ལགས། ད་ཁྱེད་ཀྱིས་འབད་བ་ཅིན་ག་དེ་སྦེ་ཨིན་ན་ཟེར་ཏེ་ཁོ་གིས་དྲི་བ་དེ་སྦེ་བཀོདཔ་ད་ཏེ་ང་ཡང་ད་ཅི་ཏེ་ལན་ག་ནི་ཡང་རྐྱབ་མ་ཚུགས་ཟེར་ཞུ་ནི་ལགས། ལགས་ལགས་ལགས་བཀའ་དྲིན་ཆེ་ལགས། ད་ད་ལྟོ་ནཱ་དྲུང་འཚོ་གི་ཁ་ཐུག་ལས་ལོ་རྒྱུས་བཟུམ་ཅིག་སྦེ་གསུངས་གནང་ཡི་ཟེར་ཞུ་ནི་ལགས། ཁ་ཡི་འཕྲོད་བསྟེན་གྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ད་རེས་བར་ན་ཡང་ཏེ་ཡར་རྒྱས་མེད་པའི་གི་ལོ་རྒྱུས་སྦེ་ཏེ་གསུངས་གནང་དེས་ཟེར་ཞུ་ནི། ཏེ་ང་བཅས་ར་ཏེ་ལས་རིམ་གཟིགས་མི་ཆ་ཁྱབ་ཀྱིས་ཏེ་ཐུགས་ཁར་བསྣམ་དགོཔ་ཁག་ཆེ་ཟེར་ཞུ་ནི། དེ་བཟུམ་སྦེ་ར་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ཏེ་དོམ་དང་ཕྱད་ནི་གི་ཉེན་ཁ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དོམ་ཟེར་སྒང་ལས་ཏེ་མང་ཤོས་ཅིག་ཏེ་ད་གདོང་གུ་ལས་ཕར་ཏེ་གནོད་པ་རྐྱབ་ཨིན་པས་ཟེར་ཞུ་ནི་ལགས། ཏེ་ག་ར་ང་བཅས་ར་ཁ་ཐུག་ལས་གཟབ་གཟབ་འབད་དགོཔ་འདི་ཁག་ཆེ་ཟེར་ཞུ་ནི། ག་ར་གིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་འཕྲོ་མཐུད་དེ་ར་ནཱ་ཁ་ཡི་འཕྲོད་བསྟེན་པ་ཏེ་ཚེ་རིང་ཆོས་སྒྲོན་ལུ་ཞུ་གེ་ཟེར་ཞུ་ནི་ལགས། གཅིག་འདི་ང་བཅས་ཏེ་ཁ་ཡི་ཁ་ཟེརཝ་ད་ལུ་ཁ་ཡི་ནང་ལུ་དྲིམ་དུག་དྲགས་སྦེ་མནམ་སྦེ་སྦེ་ད་ཨ་ནི་སྦེ་ཏེ་འོང་སྲིད་པས་པ་ལགས། ལ་ལུ་ཅིག་ཏེ་ཁ་ནང་ལུ་རྨ་ཡོད་དེ་ག་ར་འབད་རུང་ཏེ་ཁ་རྨ་ཡོད་དེ་གིས་སྦེ་མནམ་མི་ཟེར་ལ་ལུ་ཅིག་དེ་སྦེ་སླབ་མས་ཟེར་ཞུ་ནི། ལ་ལུ་ཅིག་མེད་དེ་ག་ར་འབད་རུང་དེ་སྦེ་ག་ཏེ་དྲིམ་མནམ་སྦེ་སྦེ་ཨ་ནི་སྦེ་ཏེ་མཐོང་ཡི་ཟེར་ཞུ་ནི། དེ་ཚུ་གི་དོན་ལུ་ཏེ་ད་སྨན་བཅོས་ཀྱི་ཐབས་ལམ་ཅིག་ཏེ་ད་གསོ་བའི་ཁ་ཐུག་ལུ་ག་ཅི་ར་ཡོད་ག་ཟེར་ལ་ལུ་ཅིག་གིས་སླབ་དོ་བཟུམ་ཅིག་འབད་བ་ཅིན་ཕར་འགྱོ་སྦེ་སྦེ་ཁ་ཆུ་བཤལ་ནི་གི་སྨན་ཐབས་ལམ་ཡོད་པའི་གི་ལོ་རྒྱུས་སྦེ་ཡང་གསུངས་མས། དེ་ཚུ་གི་སྐོར་ལས་ཅིག་ནཱ་ག་དེ་སྦེ་ཡོད་ག་ཨ་ནི་སྐོར་ལས་ཅིག་ཡང་གསུངས་གནང་ལགས། ལགས་ལགས། ད་ཨ་ནི་ཁ་དྲིམ་མནམ་མི་གི་ཐད་ཁར་ལྷོདཔ་ད་ལུ་ལྷམ་པ་མ་འདྲཝ་ལེ་ཤ་འདུག་ལགས། ལགས། ད་ང་བཅས་སོ་དང་གཅིག་ཁར་འབྲེལ་བ་ཡོད་མི་འདི་མངམ་ར་ད་ཨ་ནི་སོ་འཁྲུ་ལེགས་ཤོམ་མ་འགྱོ། དེ་ཐོག་ཁ་ལས་སོ་འཁྲུ་ལེགས་ཤོམ་མ་འགྱོཝ་ད་ར་ང་བཅས་དྲེག་པ་ཆགསཔ་མས་པ་ལགས། ལགས་སོ། སོ་དང་སོ་གི་ནེའུ་གི་བར་ན་དྲེག་པ་ཆགས། ཏེ་ཡུན་རིངམོ་སྦེ་སྲབ་ལེགས་ཤོམ་རྐྱབ་མ་ཚུགས་པའི་སྒང་ལས། ལགས་སོ། དེ་ལས་ཨ་ནི་འདི་ཚུ་སྲ་ཀྲག་འགྱོ་སྦེ་ང་བཅས་ནེའུ་འདི་ཚུ་ག་ར་མར་ཞུགསཔ་དང་དེ་ལས་འདི་གིས་སྦེ་སོ་དང་དེ་ལས་ནེའུ་ག་ར་མེདཔ་བཏངམ་མས་པ་ལགས། ལགས། ཏེ་ཡུན་རིངམོ་སྦེ་ཨ་ནི་འདི་ཡུན་རིངམོ་སྦེ་སྨན་བཅོས་མ་འབད་བར་བཞག་པ་ཅིན་ཏེ་འདི་གིས་ང་བཅས་སོ་གི་མཐའ་འཁོར་ནང་ཡོད་མི་རུ་ཏོ་དང་འདི་ཚུ་ཡང་མེདཔ་བཏང་སྦེ་འདི་གིས་སྦེ་ང་བཅས་སོ་འབྱང་ནི་གི་ཉེན་ཁ་ཡོད་ཟེར་ཞུ་ནི་སྦེ་ཨིན་ལགས། ད་མ་པ་ཁ་དྲིམ་མནམ་མི་འདི་སོ་གི་རྐྱངམ་ཅིག་ཨིན་ན་ཟེར་བ་ཅིན་སོ་གི་མེན་པས་རོགས། ད་ལ་ལུ་སྐེམ་དང་འདི་ཚུ་གི་དཀའ་ངལ་ཡོད་རུང་ཡང་འདི་གིས་སྦེ་ཁ་དྲིམ་མནམ་ནི་གི་ཉེན་ཁ་འདུག། དེ་བཟུམ་སྦེ་ད་ཕོཝ་གི་དཀའ་ངལ་ཡོད་རུང་འདི་གིས་སྦེ་མནམ་ནི་གི་ཉེན་ཁ་འདུག་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ད་ཨ་ནི་མངམ་ར་ད་ཨ་ནི་འདུག་པ་ལགས། སུ་ཌོ་ཨ་ནི་སླབ་སྦེ་ང་བཅས་ཀྱི་སེམས་ཀྱིས་བཟོ་མི་ཅིག་ཡོད་པ་ལགས། ཨ་ནི་འདི་ད་མངམ་གིས་ར་རང་སེམས་གཡང་ཟ། དེ་ལས་ང་གི་ཁ་དྲིམ་མནམ་དོ་བཟུམ་སྦེ་ཨ་ནི་ཚོར་ནི་ཅིག་ཡོད་པ་ལགས། ད་གཅིག་འདི་དྲོ་པ་ཧ་སག་སྨོ་ལགས། ང་བཅས་ལོངམ་ཅིག་འདི་ང་བཅས་ག་ར་གི་ཁ་དྲིམ་མནམ་འོང་ཟེར་ཞུ་ནི་ཨིན་ལགས། ཏེ་སོ་འཁྲུ་རྐྱབ་ཡུན་རིངམོ་སྦེ་མནམ་པ་ཅིན་དེ་ལས་ཨ་ནི་འདི་དཀའ་ངལ་ཡོད་པའི་གི་རྟགས་ཨིན་ཟེར་ཞུ་ནི་ཨིན་ལགས། ཏེ་ད་སོ་གི་འབྲེལ་བ་ཡོད་པའི་ཁ་དྲིམ་མནམ་མི་འདི་ཚུ་གི་དོན་ལས་འབད་བ་ཅིན་ང་བཅས་ཀྱིས་སོ་འཁྱུ་འཁྱུ་ནི་གི་ཞབས་ཏོག་ཕུལ་དོ་ཟེར་ཞུ་ནི་ཨིན་ལགས་ཕར་ལགས། ལགས་སོ། ལགས་སོ། ལགས་སོ་བཀའ་དྲིན་ཆེ་ལགས། ད་ད་ལྟོ་ནཱ་ཁ་ཡི་འཕྲོད་བསྟེན་པ་ཚེ་རིང་ཆོས་སྒྲོན་ཁ་ཐུག་ལས་མ་ཐུབ་ཐུབ་སྦེ་གསུངས་གནང་ཡི་ཟེར་ཞུ་ནི་ཨིན་ལགས། ད་ལ་ལུ་ཅིག་གིས་ཏེ་གནས་སྟངས་ཨ་ནེམ་བཟུམ་མའི་གི་གནས་སྟངས་ནང་ལུ་ཡང་འོང་སྲིད་ཟེར་ཞུ་ནི་ཨིན་ལགས། ཏེ་ད་རྨ་ཡོད་དེ་གིས་སྦེ་ཏེ་ཁ་དྲིམ་མནམ་མི་ཅིག་ཏེ་དེ་ར་འདུག་ཟེར་ཞུ་ནི། དེ་བཟུམ་སྦེ་ར་ཁ་ཡི་ནང་ལུ་རྨ་མེད་དེ་གིས་ར་འབད་རུང་སྐེམ་གྱི་ནང་ལུ་རྨ་མེད་དེ་གིས་ར་འབད་རུང་ཏེ་ཁ་དྲིམ་མནམ་སྦེ་སྦེ་ལ་ལུ་ཅིག་ཏེ་ད་ཅི་ཅིག་ ཏེ་ད་གནས་སྟངས་ར་ཏེ་ད་མ་འདྲཝ་ཅིག་སྦེ་ཏེ་ད་ཨ་ནི་སྦེ་ཚོར་དོ་བཟུམ་སྦེ་ཡང་དེ་སྦེ་ཚོར་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་དུས་ཚོད་ཏེ་ད་ག་དེ་སྦེ་ཨིན་ན་ལྷམ་པ་མ་འདྲཝ་ལེ་ཤ་ར་འདུག་ཟེར་ཞུ། ལ་ལུ་ཅིག་སོ་འཁྲུ་ལེགས་ཤོམ་སྦེ་མ་རྐྱབ་པ་ལས་བརྟེན་ཏེ་གིས་སྦེ་ཨིན་ཟེར། ལ་ལུ་ཅིག་ཏེ་ད་ལྐོདམ་གྱི་ནང་ལུ་རྨ་ཡོད་དེ་གིས་ར་འབད་རུང་ཨ་ནི་བཟུམ་ཅིག་ཏེ་ད་གནས་སྟངས་ད་ཐོན་འོང་ཟེར་དེ་སྦེ་གསུངས་གནང་དེས་ཟེར་ཞུ་ནི། གཙོ་བོ་ར་ང་བཅས་རའི་ཁ་ཐུག་ལས་ཏེ་ད་སོ་འཁྲུ་ལེགས་ཤོམ་སྦེ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ག་ར་གིས་ཏེ་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་འཕྲོ་མཐུད་དེ་ར་ནཱ་དྲུང་འཚོ་རྒན་ལུ་ཞུ་གེ་ལགས། གཅིག་འདི་ད་ཅི་ག་ཅི་གསུངས་གནང་དེས་ཟེར་བ་ཅིན་ད་ཁ་དང་འབྲེལ་བའི་གི་ནད་གཞི་ཟེར་ད་དེ་བཟུམ་སྦེ་ར་ཁ་དང་འབྲེལ་བའི་ནད་གཞི་ཟེར་སྒང་ལས་ཏེ་ཁ་ཡི་ཀེན་སར་གྱི་ལོ་རྒྱུས་ཅིག་ད་ཅི་ཏེ་གསུངས་གནང་དེས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཆང་དང་ཏམ་ཁོ་དེ་བཟུམ་སྦེ་ར་རྡོག་མ་གི་རིགས་དེ་ཚུ་གིས་ཏེ་གནོད་ཟེར་ཨ་ནི་སྦེ་གསུངས་གནང་དེས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཆང་ཟེར་སྒང་ལས་རྡོག་མ་དང་ཏམ་ཁོ་འདི་ཏེ་ཡོངས་གྲགས་སྦེ་ར་ཏེ་ཁ་དང་འབྲེལ་བའི་ནད་གཞི་ཀེན་སར་དེ་ཚུ་ཡང་དེ་ལས་བརྟེན་ཏེ་གིས་ཐོབ་པས་ཟེར་ཡོངས་གྲགས་དེ་སྦེ་འདུག་ཟེར་ཞུ་ནི་ལགས། ཆང་འདི་བཟུམ་ཅིག་འདྲཝ་ཅིག་འབད་བ་ཅིན་མང་ཤོས་ཅིག་ཏེ་ད་ལི་བར་ཟེར་སླབ་མས་ལགས། ད་ཨ་ནི་གིས་ཨ་ནི་ལུ་གནོདཔ་ཨིན་ཟེར་མང་ཤོས་ཅིག་གིས་དེ་སྦེ་བཤདཔ་མས་པ་ལགས། ད་ཨ་ནི་འབདཝ་ད་ལུ་ཁ་ཡི་ཀེན་སར་ལུ་ཡང་འདི་གིས་གནོད་དོ་ག་སྨོ་ལགས། ཆང་གིས། དེ་སྐོར་ལས་ཅིག། ལགས། ད་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ཆང་གི་ནད་པ་འདི་ད་ཆེ་སུ་ཅིག་སྦེ་ར་ཡོད་ཟེར་ཞུ་ནི་ལགས། གཅིག་འདི་ལི་བར་མཆིན་པ་མེདཔ་བཏང་ནི་འདི་ཡོད་ར་ཡོད་ལགས། འདི་ནམ་བར་ཝན་འགོ་དང་པ་ར་འདི་ཨིན་ལགས། གཉིས་པ་ཟེརཝ་ད་ལུ་ང་བཅས་ཀྱིས་ད་རྡོག་མ་དང་གཅིག་ཁར་ང་བཅས་ཀྱིས་ཏམ་ཁུ་དང་ཆང་འཐུང་མི་ཅིག་ཨིན་པ་ཅིན་འདི་ཀེན་སར་ཐོབ་ནི་གི་ཉེན་ཁ་འདི་ཨ་ཙི་ཆེ་ཤོས་སྦེ་ཡོད་ཟེར་ཞུ་ནི་ལགས། ལགས་སོ། ཏེ་ད་རྡོག་མ་རྐྱངམ་ཅིག་ང་བཅས་ཀྱིས་ཞིབ་དཔྱད་འབད་འབདཝ་ཡོད་ལགས། ཏེ་ང་བཅས་ཞིབ་དཔྱད་འབད་མི་ནང་ལུ་རྡོག་མ་གི་རིགས་དང་རྡོག་མ་དང་གཅིག་ཁར་ཆང་འཐུང་མི་དང་ཏམ་ཁུ་འཐུང་མི་ཡང་ཅིན་ཏམ་ཁུ་ཟ་མི་ཊོ་བེ་ཀོ་ཅིའུ་འབད་མི་འདི་ཚུ་ནང་ལུ་འབད་བ་ཅིན་ང་བཅས་ཀྱི་ཀེན་སར་ཨ་ཙི་མང་སུ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་དེ་གིས་སྦེ་ད་མཆིན་པ་ནང་ལུ་འདི་ད་ALD་ཟེར་སླབ་སྦེ་སྦོ་ཆུ་བསགས་ཨ་ནི་བཟུམ་དེ་ལས་ལི་བར་གྱི་ཀེན་སར་ཐོབ་ནི་གི་ཡོད། དེ་བཟུམ་སྦེ་ར་ད་རྡོག་མ་དང་གཅིག་ཁར་ཨ་ནི་འབདཝ་ད་ལུ་ཏེ་ཁ་ནང་ལུ་ཡང་དེ་གིས་ཀེན་སར་ལུ་དེ་སྦེ་གནོདཔ་མས་ཟེར་ཞུ་ནི་ལགས། ལགས་སོ། ལགས་སོ། ད་ག་ར་གིས་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཁ་ཡི་ཀེན་སར་བཟུམ་ཅིག་ཨིན་པ་ཅིན་ད་ང་བཅས་ཀྱིས་ནཱ་ལས་ད་ལས་རིམ་ཕུལ་རེ་ཕུལ་ཚུན་ཚོད་གུ་ལུ་ཏེ་དེ་སྦེ་རྟག་བུ་ར་ཞུ་དོ་ཟེར་ཞུ་ནི་ལགས། ཆང་དང་ཏམ་ཁུ་དེ་ཚུ་གི་སྨྱོ་རྫས་ཀྱི་རིགས་ཏེ་ད་རྡོག་མ་དེ་ཚུ་ཡང་ཏེ་ད་ཀེན་སར་གྱི་རིགས་ལུ་གནམ་མེད་ས་མེད་ཏེ་གནོད་དོ་ཨིན་མས་ཟེར་ཞུ་ནི་ལགས། ད་འདི་ཆོས་དང་འཇིག་རྟེན་གཉིས་ཆ་ར་གི་ཁ་ཐུག་ལས་མ་བཏུབ་སྦེ་ཐོནམ་ཨིན་པས་ཟེར་ཞུ་ནི་ལགས། ཏེ་ད་ནད་གཞི་གཅིག་གིས་མི་དོ་ཟེར་ཞུ་ནི་ལགས། ནད་གཞི་ག་ཅི་ར་འབད་དེ་གི་ར་འབད་རུང་རྫས་ངན་ཏམ་ཁུ་གི་རིགས་ཏེ་རྫས་ངན་སྨྱོ་རྫས་ཀྱི་རིགས་དེ་ཚུ་མ་པ་ལས་ར་མ་བཏུབ་སྦེ་ཐོནམ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་གཞན་མི་ཆ་ཁྱབ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཕབ་ནི་གི་ཏེ་རྩིས་རྐྱབ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི། ག་ར་གིས་འདི་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ཏེ་ནཱ་དྲུང་འཚོ་རིག་འཕེལ་ལུ་ཞུ་གེ་ཟེར་ཞུ་ནི་ལགས། ད་ཅི་འདི་ད་ཕུག་སོ་གི་སྐོར་ལས་ཅིག་ད་ཅི་ནཱ་གིས་གསུངས་གནང་དེས་ཟེར་ཞུ་ནི་ལགས། ཕུག་སོ་དང་འབྲེལ་བའི་ནད་གཞི་ཡོད་དེ་ག་ར་འབད་རུང་ནཱ་གིས་སྦེ་ཏེ་སྨན་བཅོས་གནང་མི་ཟེར་དེ་སྦེ་གསུངས་གནང་དེས་ཟེར་ཞུ་ནི། ཏེ་ཕུག་སོ་གི་ཐད་ཁར་ལྷོདཔ་ད་ལུ་ཏེ་གནས་སྟངས་ཅིག་ག་དེ་སྦེ་མཐོང་ཡི་ཟེར་བ་ཅིན་ཏེ་ད་ད་རེས་ཏེ་དཔེ་འབད་བ་ཅིན་ལོ་ག་ན་ནིང་འགོ་བཙུགསཔ་འདྲཝ་ཅིག་འབད་བ་ཅིན་ད་རེས་ནངས་པ་འདྲཝ་ཅིག་འབད་བ་ཅིན་ཏེ་སྨན་ཁང་ནང་ལུ་འགྱོ་ལ་ལུ་ཅིག་སྨན་བཟའ་སྦེ་སྦེ་དེ་ལས་ཏེ་གཟུགས་འདི་སངམ་ཨིན་པས་ཟེར་ཞུ་ནི་ལགས། ཏེ་ད་རུང་ཏེ་ད་དུས་ཚོད་རནམ་ད་ལུ་ད་རུང་ལོག་སྟེ་ར་ན་སྨན་བཟའ་ད་རུང་ལོག་ཅི་ར་ན་ད་ཨ་ནི་སྦེ་ར་སྡོད་ས་དེ་སྦེ་མཐོང་ཡི་ཟེར་ཞུ་ནི་ལགས། ཏེ་ཕུག་སོ་ལ་ལུ་ཅིག་སླབ་དོ་བཟུམ་ཅིག་འབད་བ་ཅིན་དུས་ཏེ་ད་དོན་དག་ཅིག་མེད་ཟེར་སྟོན་བཀོ་ད་རུང་མ་བཏུབ་མེད་ཟེར། ཏེ་ལ་ལུ་ཅིག་གིས་སྟོན་བཀོ་དཔ་འདྲཝ་ཅིག་འབད་བ་ཅིན་སོ་གི་ཏེ་སི་ཊག་ཅར་ཟེར་སླབ་མས་ལགས། དེ་ཚུ་ལུ་གནོད་འོང་ཟེར་ལ་ལུ་ཅིག་མ་བཀོ་བར་ཨ་ནི་སྦེ་ར་བཞག་མི་འདུག་པ་ལགས། དེ་གི་གནས་སྟངས་ཀྱི་ཐད་ཁར་ལས་ག་ཅི་གསུང་ནི་དེ་སྐོར་ལས་ཅིག་གསུང་གནང་། ལགས་སོ་བཀའ་དྲིན་ཆེ་ལགས། ཏེ་ནཱ་གིས་ད་ལྟོ་ནཱ་དྲི་བ་བཀོད་མི་དེ་ང་ཏེ་ཉིནམ་ཨ་རྟག་ར་ད་ནདཔ་དེ་ཚུ་གི་དྲི་བ་དེ་སྦེ་ར་ཨིན་ལགས། ཁོང་གིས་ཨ་རྟག་ར་དེ་སྦེ་ར་བཀོད་པས་ལགས་དྲི་བ་དེ་ལགས། ད་ནཱ་སློབ་དཔོན་དེ་ལུ་ད་དེ་སྦེ་དྲི་བ་བཀོད་ཐོནམ་ད་ལུ་ད་ད་རིས་ང་ཁྱོད་ང་ད་ང་གི་ནདཔ་སྦེ་ད་ང་གིས་ད་ཏེ་ལན་ཡང་དེ་སྦེ་ཞུ་དགོ་ནི་མས་ལགས། ལགས། ད་ཁྲེ་ཁྲེ་ཏེ་ང་བཅས་ཏེ་ནཱ་དྲུང་འཚོ་ནཱ་དངོས་ཐོག་ནང་དེ་སྦེ་སླབ་ད་ལུ་ཏེ་ང་བཅས་ཀྱིས་མནོ་བསམ་བཏང་མི་དེ་ནཱ་ང་བཅས་ཀྱིས་ཞུ་མི་ཤེས་པས་ལགས། ལགས། ཏེ་ད་ཁྱོད་ང་གི་ནདཔ་ཨིན་ཟེར་འབད་བ་ཅིན་ཏེ་ང་གིས་ཏེ་ང་ར་གིས་མནོ་མི་དེ་ཏེ་ང་ར་གིས་ཤེས་ཤེསཔ་མཐོང་དོ་དེ་ང་ར་གིས་ཏེ་ག་ར་ཨ་ཙི་ཙི་ཧིང་སངས་ས་དེ་ང་གིས་ནཱ་ལུ་ཏེ་ནཱ་དངོས་ཐོག་ནང་སྦེ་དེ་སྦེ་ཞུ་ཚུགས་པ་ཅིན་ཏེ་ཨ་ཙི་ཅིག་འབད་རུང་ར་ཏེ་ཕན་ཐོགས་ནི་མས་ལགས། ད་ནཱ་གི་དྲི་བ་ནི་ནཱ་གིས་བཀོད་མི་དེ་ཏེ་ང་ཨ་རྟག་ར་ད་ཏེ་དེ་སྦེ་ར་ཨིན་ལགས། ད་ང་ད་ཁྲེ་ཁྲེ་སོ་འབད་ཚར་སྦེ་ཁྲེ་ཁྲེ་སོ་འབད་མ་ཚར་སྔོན་མ་མ་འབད་བའི་སྔོན་མ་ད་དེ་ལས་ཤུལ་ལས་འབད་ཚར་སྦེ་ང་གིས་ནདཔ་ལུ་ཨ་རྟག་ར་དུས་ཚོད་ཐོབ་པ་ཅིན་ཏེ་ཨ་ནི་དེ་ང་གིས་གོ་བ་བརྡ་སྤྲོད་འབད་དོ་ཟེར་ཞུ་ནི་ལགས། ད་ཅི་དེ་ང་བཅས་ཀྱི་ཨ་ནི་ཕུག་སོ་འདི་ང་བཅས་མངམ་ནང་ར་སྡོད་འོང་ལགས། དེ་ལས་ཕུག་སོ་ག་ར་འབད་དགོཔ་ཨིན་ག་ཟེར་བ་ཅིན་མེན་ལགས། ད་ག་ར་གིས་རོགས་ཨ་ནི་ད་རིས་ནངས་པ་འདི་ང་བཅས་ད་ཨ་ཙི་ཡར་རྒྱས་འགྱོ་ནི་དེ་གིས་ད་ང་བཅས་ཀྱི་ཨེགས་རེ་འདི་ང་བཅས་ཀྱིས་ལོག་ང་བཅས་ཀྱིས་ཨ་ནི་ཨེགས་རེ་བཏབ་ནི་པ་ལགས་སོ་གི་ལགས། ཨེགས་རེ་བཏབ་ཅི་ར་ང་བཅས་ཀྱི་སོ་གི་ཝིས་ཌམ་ཊིཐ་སླབ་མི་འདི་ཕུག་སོ་འདི་དཀའ་ངལ་ཐོནམ་ཅིག་ར་དེ་ལས་ཏེ་ང་བཅས་མིག་ཏོ་མཐོང་མི་ག་ལས་དེ་ལས་ཏེ་ང་བཅས་ཀྱི་སེམས་ཁམས་ཀྱི་ནད་གཞི་བཟུམ་ཅིག་མས་ལགས། དེ་ལས་ཏེ་ཚ་གྱང་ལགས། དེ་ལས་ཏེ་ཡ་ད་ད་ཤེས་མི་ཌོག་ཊར་ཅིག་གིས་སླབ་པ་ད་ག་དེམ་ཅིག་སླབ་རུང་མ་ད་ཕར་ཌོག་ཊར་མཁས་མཆོག་འབད་སར་འགྱོ་ཟེར་སླབ་སྦེ་ཏེ་ཨ་ནི་སྦེ་མཐོང་མི་ལགས། ཏེ་ང་ད་ཧ་ལམ་ཅིག་ད་ནདཔ་འདི་ཚུ་ལུ་ང་གིས་ཏེ་ ཧ་ལམ་ཅིག་སླབ་དོ་ལགས། ཏེ་ཁོང་ལུ་ཏེ་ད་གསོ་ཁྱོད་ཀྱིས་འབད་དགོཔ་མིན་འདུག་ཟེར། མ་ན་བ་ཅིན་འབད་དགོཔ་མིན་འདུག་ཟེར། ད་དེ་སྦེ་ཨིན་ན་ཟེར་བ་ཅིན་དེ་སྦེ་མེན་ལགས། ང་བཅས་ཀྱི་མཁས་མཆོག་ལངམ་སྦེ་ཡོད། དེ་ལས་ང་བཅས་ཀྱི་ཏེ་ད་ང་བཅས་ཀྱི་ནཱ་ད་ག་ར་རིན་མེད་སྟོང་པ་ཨིན་མས་ལགས། ཏེ་ང་བཅས་ཀྱི་གཞུང་ལུ་ག་དེམ་ཅིག་སྐུ་གྱོང་ཕོག་པས་ན་མནོ་བསམ་བཏང་དགོ་པས་ལགས། ང་བཅས་ཞབས་ཏོག་ཕུལ་མི་འདི་ཚུ་གིས་ཏེ་ད་ནདཔ་འོང་རུང་འོང་ཚེ་ད་ནད་གཞི་ཡོད་རུང་མེད་རུང་ང་གིས་ཕུལ་སོ་ག་ར་འབད་བ་ཅིན་ཏེ་ང་བཅས་གཞུང་ལས་སྐུ་གྱོང་སྦོམ་སྦེ་ར་ཕོག་ལགས། ཏེ་ང་བཅས་ཅ་ལ་ཡོད་མི་འདི་ཚུ་ཏེ་ང་བཅས་ཀྱིས་ཏེ་དཔྱེ་འབད་བ་ཅིན་ཏེ་ཌེན་ཊལ་ཅེར་ང་བཅས་རྐང་ཁྲི་ནང་ཉལ་སྦེ་ཡོད་མི་ཟེར་ཏེ་འབུམ་30་དང་40་གི་འབུམ་ཨ་ནི་ཅ་ལ་ཨིན་ལགས། ད་ཨ་ནི་ཅིག་མེདཔ་ཐོན་རུང་ར་ཏེ་ང་གིས་གསོ་འབད་མི་ཚུགས་ལགས། ད་ཨ་ནི་གི་མནོ་བསམ་བཏང་དགོ་ལགས། ཏེ་འདི་ཐོག་ཁར་ང་གིས་འདི་ད་ལག་ཤུབས་ཟེར་ང་བཅས་གི་ལབ་སུ་ནི་གི་ཨ་ནི་ག་དེམ་ཅིག་བཟོ་འོང་ལགས། ད་ཨ་ནི་ཚུ་ག་མནོ་བསམ་བཏང་སྦེ་རྐྱངམ་ཅིག་ང་ད་སླབ་ཨིན་ལགས། ཏེ་གཅིག་ལས་འབདན་ཏེ་ང་གིས་ད་རུང་ཞབས་ཏོག་རོགས་ལེན་པར་འོངམ་ད་ཡང་ཏེ་ང་གིས་ཏེ་དེ་སྦེ་ཕུལ་མ་ཚུགསཔ་ད་ཏེ་ང་ར་སེམས་ཤུགས་མེད་ལགས། ཏེ་ང་ར་རྐྱངམ་ཅིག་ད་རྒྱལ་ཡོངས་ནང་གཙོ་འདོན་སྨན་ཁང་ནང་ད་ཨ་ནི་བཟུམ་ཕུལ་སོ་ཏེ་ཨོ་པ་རེ་ཤཱན་རྐྱབ་འབད་མི་ཏེ་ཌོག་ཊར་ང་ར་རྐྱངམ་ཅིག་ཨིན་ལགས། ཏེ་གཅིག་ཕར་མོང་སྒར་ནང་ཡོད་ལགས། ཏེ་ཁྲིད་དེ་མོང་སྒར་གྱི་རོགས་ཌོག་ཊར་དེ་ཡང་སྟབས་མ་བདེ་བ་ཅིན་ཏེ་ཕར་ཤར་ཕྱོགས་རྫོང་ཁག་ལས་བཀྲ་ཤིས་གཡང་རྩེ་བཀྲ་ཤིས་སྒང་ལས་ནཱ་ལཱ་ཁག་སྦེ་ཐིམ་ཕུག་ནང་བྱོན་མས་ལགས། ཨ་ནི་ཕུལ་སོ་འབད་བ་ལགས། ཏེ་ལོག་པ་བལྟ་བའི་སྒང་ལས་ཏེ་ཁྲིད་དེ་ནད་གཞི་མི་འོང་པས་ལགས། ཕུལ་སོ་ཏེ་འདུག། ཏེ་ད་ལོག་ཐོན་མ་ཚུགས་པས་ཕྱི་ཁར། ཏེ་འབད་གེ་ཟེར་སླབ་པས། ད་ལོག་བཏང་གེ་ཟེར་ཁོང་གནས་ཚད་ཚུ་ཟེར་རོགས་བཏང་སྦེ་ནཱ་ལཱ་ཁག་སྦེ་ཐིམ་ཕུག་ནང་ད་ཐིམ་ནཱ་སྡོད་ས་མེད། ད་ཏེ་རོགས་ཁྱིམ་སྤུན་ཆ་འདི་ཚུ་ཅིག་ཏེ་ང་ཌོག་ཊར་ཆད་མ་ཚུགས་ཟེར་སླབ་སྦེ་རོགས་ལ་ལུ་བདུན་ཕྲག་སྦེ་ཏེ་ནཱ་སྒུག་སྟེ་འདུག་ལགས། ཏེ་ཨ་ནི་ཚུ་ལུ་ད་ཁྱེད་གསོ་འབད་མི་དགོ་པས་ཟེར་ལོག་བཏངམ་ད་ལུ་ཁོང་སེམས་ཕམ་ནི་མས་ལགས། ཐབས་ར་མེད་པར་ཞབས་ཏོག་ཕུལ་དགོཔ་ཐོན་མས་ལགས། ད་ཁྲིད་དེ་ང་བཅས་ཀྱི་ཨ་ནི་ད་གའིཌ་ཟེར་ལགས། ཨ་ནི་གིས་ད་ཏེ་དགེ་བ་སྦེ་འགྱོཝ་མས་ལགས། ང་གིས་ལཱ་འབདཝ་ད་ཏེ། ཏེ་གསོ་ག་ར་འབད་དགོཔ་ཨིན་ན་ཟེར་བ་ཅིན་ཏེ་མེན་ལགས། ད་ཕུལ་སོ་གིས་ཏེ་ག་དེ་སྦེ་ཟུག་རྐྱབ་ཨིན་ན་ཟེར་བ་ཅིན་ཏེ་ནདཔ་འདི་ཚུ་གིས་ལ་ལུ་ཕུལ་སོ་ཟུག་རྐྱབ་ད་ལུ་ངུ་སྦེ་འོང་ནི་ལགས། མངམ་གིས་ར་ཏེ་ལེ་ཤ་ར་འོང་ནི་ལགས། ཏེ་ག་དེ་སྦེ་ཟུག་རྐྱབ་ཨིན་ན་ཟེར་ཏེ་ང་ར་གིས་ཏེ་ཟུག་རྐྱབ་རྐྱབ་སྟེ་ཧེ་མ་ཉམས་མྱོང་མེད་ལགས། ཏེ་ང་ར་གི་ཕུལ་སོ་ཅིག་ཡོད་ལགས། དཀའ་ངལ་ཡོད་པས་ལགས། ཏེ་འབུ་གིས་ཟ་ཟཝ་ཨིན་ལགས། དེ་ཐོག་ཁར་ང་གིས་སྨན་བཅོས་མ་རྐྱབ་པར་ཕི་ལིང་མ་རྐྱབ་པར་དེ་སྦེ་ར་བཀོ་བཞག་ཡི་ལགས། ག་དེ་སྦེ་ཟུག་རྐྱབ་ཨིན་ན་ང་ར་ཉམས་མྱོང་ཐོབ་ནི་གི་དེ་ལས་ལགས་ཚར་ཅིག། ཏེ་ཏིག་ཏིག་ནཱ་ལས་ནཱ་ང་གིས་ད་མི་ཊིང་ཅིག་ད་ཕར་ཨ་ནི་ང་བཅས་ལུ་ད་ཞལ་འཛོམས་ཅིག་དེ་ལགས་སྤུ་ན་ཁ་ལུ། དེ་ཚེ་གི་ཕྱི་རུ་ར་ང་ཟུག་རྐྱབ་སྦེ་ཕྱི་རུ་ཅིག་ཉལ་མ་ཚུགས་ལགས། ད་དེ་རིང་ཐོག་ཁར་ཏེ་ཡོད་ཡུ་ཊུབ་ལྟ་རུང་ར་ཕོན་ལྟ་རུང་ཆ་རོགས་འདི་ཚུ་ལུ་ཅིག་ཁར་བློ་སླབ་རུང་ར་དེ་ལས་ཏེ་ག་ཅི་ལུ་ད་བི་ཌི་ཡོ་ལྟ་རུང་ག་ཅི་ལྟ་རུང་ར་འགྱོ་མི་བཏུབ་པས་ལགས། ཕྱི་རུ་ཅིག་ལོང་སྡོད་དགོཔ་ཐོན་སོང་ཡི་ལགས། སྨན་ག་དེམ་ཅིག་ཟ་རུང་དྲག་མི་བཏུབ་པས་ལགས། ད་ནདཔ་འདི་ཚུ་གིས་ད་ཨ་ནི་སྦེ་ན་སྦེ་འོང་མི་འདི་ཐད་རི་བ་རི་ཨིན་མས་ཟེར་ང་ར་གིས་ཧ་གོ་ཡི་ལགས། ད་ཨ་ནི་འབད་ནི་འདི་གིས་ཏེ་ང་ར་གིས་ད་ཞབས་ཏོག་ཕུལ་ཏེ་ཨ་ཙི་ཅིག་ཨ་ནི་ག་ཅི་ལོ་ད་ཏེ་ང་ར་གིས་ད་ཌོག་ཊར་འབད་ཞིནམ་ལས་ང་བཅས་ཀྱི་ཀི་དེབ་ནང་ལུ་ཧ་ལོ་གི་རྐྱངམ་ཅིག་ར་ཨིན་ལགས། ཁྲིད་ཁྲིད་ཏེ་ང་བཅས་ར་གི་ཏེ་ནད་གཞི་འདི་ང་བཅས་ར་གིས་མ་ཐོབ། ང་བཅས་ར་གིས་ནང་ན་མ་ཤེས་པ་ཅིན་འདི་ཏེ་ཁྲིད་ཁྲིད་ང་བཅས་ཞབས་ཏོག་ཕུལ་ཏེ་ལུ་ཕར་ཁོང་ལུ་ནདཔ་འདི་ཚུ་ང་བཅས་ཀྱིས་སྨན་བཅོས་འབདཝ་ད་ཡང་ཏེ་ང་བཅས་ཀྱིས་ཏེ་ཀི་དེབ་ཀྱི་ཐོག་ཁ་ལས་སྦེ་འགྱོཝ་མས་ལགས། རང་ནང་ན་མེད་ནི་འདི་གིས་ལགས། ཏེ་རང་རང་ནང་ན་ཡོད་པ་ཅིན་འདི་ཏེ་ཁྲིད་ཁྲིད་ཏེ་ང་བཅས་ཀྱིས་ཏེ་བསམ་པ་སེམས་བསྐྱེད་ང་བཅས་ཀྱིས་ཏེ་ལཱ་འབད་ཐངས་ལུ་ང་བཅས་བསམ་པ་སེམས་བསྐྱེད་ཅིག་ལེགས་ཤོམ་ཅིག་བསྐྱེད་སྦེ་ལཱ་འབད་དེ་ཨིན་རུང་འདི་རོགས་ཌོག་ཊར་ཅིག་གིས་རོགས་སྨན་ཅིག་གུ་སྨན་འདི་པེ་ར་སི་ཊ་མོལ་ཅིག་མོ་གིས་བྱིན་རུང་ར་ཏེ་ང་གིས་ཅིག་ཅོག་ར་འཐད་ལགས། ཏེ་བསམ་པ་སེམས་བསྐྱེད་མས་ལགས་ང་བཅས་ཨ་ནི་ལགས། ད་ཕུལ་སོ་གི་ཐད་ཁར་ལྷོདཔ་ད་འདི་ད་ག་ར་མངམ་ར་དཀའ་ངལ་མང་རུ་ཐོན་མི་འདི་ང་བཅས་ཨ་ནི་ལགས། ད་ང་བཅས་ད་ཅི་འདི་ཞུ་མི་འདི་ལགས། རྡོག་མ་དང་ཏམ་ཁུ་གི་སྦེ་ལགས། ད་རྡོག་མ་ཟ་ཟཝ་སྦེ་ཏེ་ཏམ་ཁུ་འཐུང་འཐུང་སྦེ་ཏེ་ཁ་གི་འཕྲོད་བསྟེན་ལེགས་ཤོམ་མ་བཞག་པ་ཅིན་འདི་ཕུལ་སོ་འདི་ང་བཅས་ཨིན་ཕེག་ཤཱན་ཟེར་ཨ་ནི་ཐོབ་ནི་འདི་འཇམ་ར་འཇམ་ལགས། ད་ཨ་ནི་ཕུལ་སོ་འདི་ང་བཅས་ཨིན་ཕེག་ཤཱན་འདི་ཐོབ་པ་ཅིན་འདི་ལགས་མངམ་ར་ང་བཅས་གདོང་སྦོ་ནི་ལགས། དེ་ལས་འབུ་ལེན་མ་ཚུགས། ཏེ་ཁ་བྱང་མ་ཚུགས། ལྟོ་མ་ཟ་ལྟོ་ཟ་མ་ཚུགས། ཏེ་ཧེ་མ་ར་ཁ་གི་འཕྲོད་བསྟེན་ལེགས་ཤོམ་བདག་འཛིན་མ་འབད་ས་དེ་ལས་ཁ་བསྡམས་འགྱོ་བའི་སྒང་ལས་དེ་ལས་ཏེ་བྲཱཤ་རྐྱབ་མ་ཚུགས། དེ་ཐོག་ཁར་ཧེང་སྐལ་ཨིན་ཕེག་ཤཱན་ཐོབ་སྦེ་ནདཔ་ལེ་ཤ་འོང་ནི། དེ་ང་བཅས་ནདཔ་འདི་ཚུ་འདི་མང་ཤོས་ར་ང་བཅས་ན་ཞིནམ་ཚུ་འོང་མས་ལགས། དེ་ག་ར་ཏམ་ཁུ་ལགས། ཏམ་ཁུ་དང་རྡོག་མ་དེ་ལས་ང་བཅས་ཀྱི་རྡོག་མ་དང་རིགས་དང་འབྲེལ་བའི་གི་ང་བཅས་ཀྱི་ཨ་ནི་འདི་ཚུ་ཟ་སྦེ་ཨ་ནི་འོང་ནི་འདུག་ཟེར་སླབ་ནི། ལགས། སོ་གི་ལཱ་ངོ་མ་འདི་ར་ཏེ་བཞེས་སྒོ་ཟཝ་ད་ལུ་ངུ་སྦེ་འབད་ནི་འདི་ཨིན་པས་ཟེར་ཞུ་ནི་ལགས། ད་ཕུགས་སོ་གི་ཐད་ཁར་ད་སྟོན་བཀོད་ད་རུང་མ་པ་འགལ་བ་ཅིག་མེད་ག་ལགས། མེད་ལགས། ང་བཅས་ད་ནད་གཞི་ཡོད་སྦེ་སྦེ་སྟོན་བཀོད་ནི་ད་མེད་དེ་ག་ར་འབད་རུང་ཟུག་རྐྱབ་ཁྲེ་ཁྲེ་ཁྲེ་འབདཝ་ད་རུང་ཟུག་རྐྱབ་མས་ལགས། དེ་སྟོན་བཀོད་དོ་འདྲཝ་ཅིག་འབད་བ་ཅིན་ཤུལ་ལས་དཀའ་ངལ་མེདཔ་ཅིག་ནི་མས་པ་ལགས། ད་ཨ་ནི་བཟུམ་སྦེ་ག་དེམ་ཅིག་སྦེ་སྟོན་བཀོད་དོ་འདྲཝ་ཅིག་འབད་བ་ཅིན་ག་ནི་ཡང་མེད་པས་ག་ལགས། ནད་གཞི་སོ་སོ་ལུ་ད་ཨ་ནི་བཟུམ་ཅིག་ ཕུགས་སོ་ལུ་ང་བཅས་དཀའ་ངལ་མེད་པ་ཅིན་ད་ཌོག་ཊར་ང་གིས་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་གནས་སྟངས་དང་བལྟ་སྦེ་འབད་བ་ཅིན་ལགས། ད་ཕུགས་སོ་ལུ་གལ་སྲིད་དཀའ་ངལ་མེད་པ་ཅིན་འདི་ང་གིས་འབད་ནི་མེད་ལགས། ད་ཕྱི་རྒྱལ་ཁབ་འབད་བ་ཅིན་འདི་རོགས་མི་དྲག་ལགས། ཕུགས་སོ་ལུ་དཀའ་ངལ་ཐོན་པ་ཅིན་འདི་ཟུག་མ་རྐྱབ་རུང་ཌོག་ཊར་གྱིས་བདག་འཛིན་འབད་བ་ཅིན་འདི་དུས་ཚོད་ལས་ར་འབད་ད་མས་ལགས། ཏེ་ཤུལ་ལས་མ་འོངས་པ་ལུ་ང་བཅས་ཀྱི་ནད་གཞི་འདི་ཨ་ནི་གི་ཕུགས་སོ་གི་འདི་ག་དེ་འབད་རུང་ཐོནམ་མས་ལགས། ད་ཨ་ནི་མི་ཐོན་ནི་གི་དོན་ལས་ང་བཅས་པྲོ་ཕི་ལེག་ཊིག་ཟེར་ཏེ་ནད་མ་འོངས་པ་ལུ་རིམ་གྲོ་ཟེར་ང་བཅས་ཀྱིས་ཨ་ནི་གི་མནོ་བསམ་བཏང་སྦེ་རོགས་ཕྱི་རྒྱལ་ཁབ་ལུ་འབད་བ་ཅིན་རོགས་སྟོན་བཏངམ་མས་ལགས། ཏེ་ང་བཅས་འབྲུག་རྒྱལ་ཁབ་གནས་སྟངས་དང་བལྟ་སྦེ་ཏེ་ང་གིས་སྟོན་ནི་མེད་ལགས། ཏེ་ག་ལུ་བརྟེན་ཅི་སྨོ་ཟེར་བ་ཅིན་ད་རེས་ནངས་པ་འདི་ད་ཏེ་ཡོངས་གྲགས་ད་ཨོསི་ཊྲེ་ལི་ཡ་ནང་འགྱོ་མི་ཅིག་འདུག་ལགས་ཁོང་། ད་ཨོསི་ཊྲེ་ལི་ཡ་འགྱོ་མི་མི་འདི་ཚུ་གིས་ཕར་གནམ་མེད་ས་མེད་ང་བཅས་ཀྱི་ཏེ་སོ་གི་ཏེ་ད་སྨན་བཅོས་ནང་ཏེ་གནམ་མེད་ས་མེད་ཏི་རུ་ཟད་འགྲོ་མང་ཕོག་མས་ཟེར་སླབ་སྦེ་ང་ལུ་གསོལ་བཏབ་སྦེ་ཏེ་ད་རེས་ནངས་པ་ག་དེ་འབད་རུང་འབད་གནང་ཟེར་སླབ་མི་ཡང་ཐོན་མས་ལགས། ཏེ་ཨ་ནི་ལུ་མནོ་བསམ་བཏང་སྦེ་འབད་དགོ་པས་ལགས། ནད་གཞི་མེད་རུང་ལགས། ཏེ་གཅིག་འདི་རོགས་ལ་ལུ་གིས་རོགས་ཨ་ནི་རོགས་ག་ཅི་ལོ་ད་ནཱ་ད་ཡོན་ཏན་ཡོད་མི་ལུ་ད་དཔེ་ཆ་ལྷབ་མི་རོགས་མི་འདི་ཚུ་གིས་ཏེ་རོགས་ཕམ་དང་འདི་ཚུ་གིས་ཤེས་པས་ལགས། ཏེ་རོགས་ཏེ་ང་བཅས་ག་ཅི་ལོ་ད་ཕྱི་ཁར་འགྱོ་ནི་ད་ཏེ་རོགས་ཨ་ལུ་གི་ནམ་ན་ཟེར་ཨ་ནི་སོ་གི་ཕུ་སོ་གི་གནམ་མེད་ས་མེད་དཀའ་ངལ་ཐོན་མས་ཟེར་ང་བཅས་ཧ་གོ་ཡི། ཏེ་ཨ་ནི་ཚུ་འབད་གནང་ཟེར་སླབ་མི་ཏེ་རོགས་ང་འབད་བྱིན་མས་ལགས། ཏེ་ཤེས་མི་རོགས་མི་ནགཔ་འདི་ཚུ་གིས་ཏེ་མ་ཤེས་མི་འདི་ཚུ་ཏེ་རོགས་ནཱ་ཧེ་ནི་ར་མིན་འདུག་ལགས། སོ་འབད་གནང་ཟེར་སླབ་ནི་ཧེ་ནི་ར་མིན་འདུག་ལགས། སོ་ང་བཅས་འབྲུག་ད་ལྟོ་ང་བཅས་འབྲུག་རྒྱལ་ཁབ་ཀྱི་གནས་སྟངས་དང་བལྟ་བ་ཅིན་ཏེ་མངམ་ར་ཕྱི་ཁར་འགྱོ་མི་མི་འདི་ཚུ་གིས་ཞབས་ཏོག་ལེནམ་འོང་མས་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ཏེ་ཞབས་ཏོག་ཕུལ་བས་ལགས། ཏེ་ང་ར་གིས་ཏེ་ཐད་ཀར་དུ་ཏེ་ད་སོ་ཕུ་སོ་ཨ་ཙི་དཀའ་ངལ་ཡོད་མི་འདི་ཚུ་ག་ར་སོ་འབད་བར་ཤོག་ཟེར་ང་གིས་ཏེ་དེ་སྦེ་ཏེ་སླབ་ནི་མེད་ལགས། ལགས་སོ། ལགས་སོ་བཀའ་དྲིན་ཆེ། ད་ལྟོ་དྲུང་འཚོའི་ཁ་ཐུག་ལས་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ཨིན་ལགས། ལ་ལུ་ཅིག་ཕུ་སོ་ན་ད་ད་རེས་བཟུམ་ཅིག་ན་བ་ཅིན་ན་སྟེ་ཨིན་པ་ཅིན་ཏེ་སྨན་བྱིན་སྨན་བཞེས་སྦེ་དེ་གིས་ཏེ་ཟུག་རྐྱབ་སྦེ་ཏེ་སངས་མས་ཟེར་ཞུ་ནི་ལགས། ཏེ་ད་རུང་དུས་ཚོད་ཨ་ནེམ་ཅིག་ཁར་ལུ་སང་ཕོད་བཟུམ་ཅིག་ཁར་ད་རུང་ལོག་ཅི་ལོག་ཅི་ར་ཨ་ནི་སྦེ་ཏེ་ན་སྡོད་ས་དེ་སྦེ་ཏེ་ང་ར་ཡང་ཏེ་ཨ་ནི་གི་ཏེ་ནདཔ་ཅིག་ཨིན་ཟེར་ཞུ་ནི་ལགས། ང་ལུ་ཡང་དཀའ་ངལ་ཨ་ནི་བཟུམ་གནས་སྟངས་ཅིག་བྱུང་ཡི། ད་ཨ་ནི་འབདཝ་ད་ཨ་ནི་བཟུམ་ཅིག་དཀའ་ངལ་ཐོན་ནི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཙོ་བོ་ར་ཕུགས་སོ་ན་མི་འདི་ཏེ་ད་རྫས་ངན་ཏམ་ཁུ་གི་རིགས་དེ་བཟུམ་ར་རྡོག་མ་གི་རིགས་བཞེས་དཔ་འདྲཝ་ཅིག་འབད་བ་ཅིན་ཕུགས་སོ་ལུ་སྐྱོན་མེད་མི་འདི་དེ་ལས་བརྟེན་ཏེ་གིས་སྦེ་ཏེ་ཟུག་རྐྱབ་སྦེ་ན་མི་འདི་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ད་ཨ་ནི་སྦེ་གསུངས་གནང་དེས་ཟེར་ཞུ་ནི། ལས་རིམ་གཟིགས་མི་ག་ར་གིས་ཏེ་ད་རྫས་ངན་ཏམ་ཁུ་དང་དེ་བཟུམ་ར་རྡོག་མ་གི་རིགས་དེ་ཚུ་བཞེས་ནི་ལས་ཏེ་ག་དེ་ར་འཛེམ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ག་ར་གིས་འདི་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཕུགས་སོ་གི་ཐད་ཁར་ལུ་ཨིན་ཅི་མིན་ཅི་འབད་དགོ་དགོཔ་ཟེར་ཏེ་དེ་སྦེ་མེད་ཟེར་ཨིན་པས་ལགས། ཏེ་ག་དེམ་ཅིག་འབད་དགོ་དགོཔ་སྦེ་ཡོདཔ་འདྲཝ་ཅིག་འབད་བ་ཅིན་དྲུང་འཚོ་གིས་གནས་སྟངས་ག་ཅི་བཟུམ་ཅིག་ལུ་ལྷོད་དེ་ཡོདཔ་ཨིན་ན་འདི་ཚུ་ཡང་བལྟ་སྦེ་སྦེ་དེ་ལས་ཏེ་འབད་དགོ་པའི་གི་གནས་སྟངས་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྨན་བཅོས་ཀྱི་ཞབས་ཏོག་འདི་ཚུ་དེ་སྦེ་ཕུལ་ཞིནམ་ལས་འདུག་ཟེར་ཞུ་ནི། དེ་སྐོར་ལས་ཏེ་ད་མཁྱེན་མཁྱེནམ་མནོ་བའི་གི་རེ་བ་ཡོད་ཟེར་ཞུ་ནི། ད་འཕྲོ་མཐུད་དེ་ར་ནཱ་ཁ་ཡི་འཕྲོས་དོན་པ་ཏེ་ཚེ་རིང་ཆོས་སྒྲོན་ལུ་ཞུ་གེ་ཟེར་ཞུ་ནི་ལགས། གཅིག་འདི་ཏེ་མང་ཤོས་ཅིག་ག་ཅི་མཐོང་ཡི་ཟེར་བ་ཅིན་ཁ་ཡི་ནང་ལུ་རྨ་ཐོན་ནི་ཅིག་འདུག་ལགས། ད་ཨ་ནི་བདུན་ཕྲག་གཅིག་དེ་ཅིག་འགྱོཝ་ད་ལུ་འདི་དྲག་སྦེ་སྦེ་ཨ་ནི་སྦེ་ཏེ་མང་ཤོས་ཅིག་དེ་སྦེ་མཐོང་ཡི་ཟེར་ཞུ་ནི་ལགས། ལ་ལུ་ཅིག་གིས་སླབ་དོ་བཟུམ་ཅིག་འབད་བ་ཅིན་ཏེ་ད་སོ་འཁྲུ་ལེགས་ཤོམ་སྦེ་མ་རྐྱབ་པ་ལས་བརྟེན་ཏེ་ཁ་ཡི་རྨ་ཐོན་མི་དེ་ལས་བརྟེན་ཏེ་ཨིན་ཟེར་འདི་དེ་ར་དེ་སྦེ་སླབ་མི་བཏུབ་པས་ལགས། ད་ཨ་ནི་འབདཝ་ད་འདི་གི་གནས་སྟངས་ཀྱི་སྐོར་ལས་ཅིག་གསུང་གནང་ལགས། སྨན་བཅོས་འདི་ཚུ་ཡང་ག་ཅི་ར་ཕུལ་དོ་ག་ཟེར་ལགས། ལགས་སོ་ལགས། ད་ཁ་གི་རྨ་སླབ་ད་ཁ་གི་རྨ་གི་རླངས་པ་མ་འདྲཝ་ལེ་ཤ་འདུག་པ་ལགས། མ་པ་ཁྱད་ཆོས་ནང་ཨིན་པས། ལགས་སོ། གསར་གྱི་གཏམ་ཞུ་ནི་སྨོ། ལགས་སོ། ད་ང་གིས་ཤེསཔ་མཐོངམ་ཅིག་ཞུ་བ་ཅིན་ལགས། ཁ་གི་རྨ་སླབ་ད་རྨ་གི་རླངས་པ་མ་འདྲཝ་ཡོད་པའི་ནང་ལས་ད་ཨ་ནི་སོ་འཁྲུ་ལེགས་ཤོམ་མ་རྐྱབ་པར་ཐོན་མི་འདི་ད་ཅི་ང་གིས་ཞུ་དོ་བཟུམ་སྦེ་ཨིན་ལགས། སོ་འཁྲུ་རྐྱབ་ད་ལུ་ལེགས་ཤོམ་སྦེ་མ་འགྱོ། དེ་གིས་སྦེ་དྲེག་པ་བཏབ་ད་ལུ་ང་བཅས་ནེའུ་གུ་ཕོག་སྦེ་འདུག་པ་ལགས། སྐྱོན། ཏེ་ཨ་ནི་གིས་སྦེ་ནེའུ་གུ་རྨ་ཐོན་མི་ཅིག་ཡོད་ལགས། ཏེ་ཨ་ནི་འདི་འབད་བ་ཅིན་དེ་ལས་ཨ་ནི་སོ་གསརཔ་རྐྱབ་སྦེ་ར་སྨན་བཅོས་འབད་དགོ་ཟེར་ཞུ་ནི་ཨིན་ལགས། དེ་ལས་ད་ང་ར་ཡང་ཨ་ནི་ཨོ་རལ་མེ་ཌི་སིན་ཨ་ནི་ཅིག་ཁར་ད་ལྟོ་ལཱ་འབད་དོ། ཏེ་ཨ་ནཱ་ལུ་ངེའི་ཁ་གི་རྨ་གི་ནང་ག་ཅི་མཐོང་ཡི་ཟེར་བ་ཅིན་ཁ་གི་རྨ་འདི་མངམ་ར་ང་བཅས་ཨ་ནི་སེམས་ལུ་ཚ་གྱང་ཡོདཔ་ད་སི་ཊེ་རེསི་སླབ་མས་སྨོ་ལགས། ཨ་ནི་ཚ་གྱང་ཡོདཔ་ད་ལུ་མཐོངམ་མས་པ་ལགས། ཁ་ནང་ལུ་ཐོན་ནི་འདུག། དེ་ལས་ད་ཨ་ནི་ད་ག་ཅི་དཀའ་ངལ་ག་ཅི་མཐོང་ཡི་ཟེར་བ་ཅིན་ཧེ་མ་ར་ཨ་ནི་ང་བཅས་ར་སེམས་ཁར་ཚ་གྱང་ཡོད་ནི་འདི་གིས་རྨ་འདི་ཐོནམ་མས་པ་ལགས། ད་རྨ་འདི་ཐོན་དེ་ལས་ནདཔ་འདི་ཚུ་གིས་རྨ་འདི་ཐོན་ཞིནམ་ལས་ད་འདི་ཀེན་སར་མེན་ག་ཟེར། དེ་ལས་ཚ་གྱང་ལང་མི་ལགས་དོ་རུང་། ལགས་སོ། དེ་ལས་ད་ཀེན་སར་མེན་ག་ཟེར་ཚ་གྱང་ལང་ནི་འདི་གིས་ད་ཨ་ནི་ཚ་གྱང་འདི་གིས་སྦེ་རྨ་དྲག་མི་ཚུགས་ལགས། དོ་རུང་སི་ཊེ་རེསི་ཡོད་ནི་འདི་གིས་རྨ་དྲག་མི་ཚུགས་པས་ལགས། ལགས་སོ། ད་ཨ་ནི་བཟུམ་དཀའ་ངལ་ལེ་ཤ་མཐོང་ཡི་ཟེར་ཞུ་ནི་ལགས། ད་སོ་སོ་ཁ་གི་རྨ་གི་ཁྱད་ཆོས་ནང་གསར་གྱི་ཞུ་ནི་ཡོད་པ་ཅིན། ལགས་སོ། འཕྲོ་མཐུད་དེ་ར་ཨ་ནི་ཁ་གི་རྨ་གི་སྐོར་ལས་ར་ཞུ་གེ་ལགས། ད་ལྟོ་ནཱ་ཁ་གི་འཕྲོད་བསྟེན་པ་ཚེ་རིང་ཆོས་དབྱིངས་ཁ་ཐུག་ལས་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི། གཅིག་འདི་ཨ་ནི་བཟུམ་སྦེ་རྨ་ཐོན་སྦེ་འབདཝ་ད་ལུ་ཚ་གྱང་གིས་སྦེ་འདི་ཐོན་ཟེར་ཟེར་ཨ་ནི་སྦེ། ཏེ་ཁ་གི་རྨ་ཐོན་པའི་སྒང་ལས་འདི་ཀེན་སར་མེན་ག་ཟེར་ད་རུང་འདི་ཚ་གྱང་བྱེད་དགོ་པས་ཟེར་ཞུ་ནི་ལགས། མ་གཞི་ཨ་ནི་རྨ་ཐོན་སྡོདཔ་ད་ལུ་ལ་ལུ་ཅིག་བཞེས་སྒོ་གི་རིགས་སྦེ་འབད་བ་ཅིན་ཀེ་བ་བཟུམ་ཅིག་བཞེས་དཔ་འདྲཝ་ཅིག་འབད་བ་ཅིན་ཧེང་སྐལ་འདི་གིས་གནོད་དོ་བཟུམ་སྦེ་ཨ་ནི་སྦེ་ཚོརཝ་མས་ཟེར་ལ་ལུ་ཅིག་གིས་གནས་སྟངས་ཨ་ནི་སྦེ་བཤདཔ་ཨིན་པས་ལགས། ད་ཨ་ནི་འབདཝ་ད་བཞེས་སྒོ་གི་རིགས་ག་དེམ་ཅིག་ཁ་གི་རྨ་ཐོན་སྡོདཔ་ད་ལུ་བཞེས་སྒོ་གི་རིགས་ཀྱིས་ཨ་ནི་རྨ་འདི་ལུ་གནོད་ནི་གི་ཉེན་ཁ་ཡོད་མི་བཞེས་སྒོ་རིགས་ག་ཅི་ར་ཡོད་ལགས། ཨ་ནི་སྐོར་ལས་ཅིག་མཁྱེན་དགོཔ་ཁག་ཆེ་ལགས། ལགས། ད་མ་གཞི་ནཱ་ཚེ་རིང་ཆོས་སྒྲོན་གྱིས་ཞུ་ཚར་ཡི་ལགས། ད་ང་གིས་ཅིག་ཞུ་དགོ་པས། ཁ་ནང་ལུ་རྨ་ཐོན་རུང་ཐོན་ཚདཔ་འདི་ཀེན་སར་མེན་ཟེར་ཞུ་ནི་ལགས། དང་པ་འདི་ང་བཅས་ཀྱིས་ཏེ་ཨ་ནི་ཧ་གོ་དགོ་ལགས། ཁ་ནང་ལུ་དཔེ་འབད་བ་ཅིན་སི་ཊེ་རེསི་ཐོབ་ད་ལུ་སྨོ། ང་བཅས་ཀྱིས་ད་དཔེ་འབད་བ་ཅིན་ཁྱིམ་གྱི་པེ་རེ་ཤར་ཡང་ཅིན་ལཱ་གི་པེ་རེ་ཤར་ག་ཅི་འབད་རུང་ཨ་ནི་བཟུམ་ཡོད་རུང་། ཏེ་དཔེ་འབད་བ་ཅིན་ད་རེས་ནངས་པ་མངམ་ར་མར་ཨོསི་ཊྲེ་ལི་ཡ་འགྱོ་མི། ཏེ་ཨོསི་ཊྲེ་ལི་ཡ་གི་མར་གྱི་ད་གནས་སྟངས་འདི་མ་འདྲཝ་ཅིག་སྦེ་འགྱོཝ་ད་ལུ་ཁོང་ད་མར་སྡོད་ནི་གི་ཐོབ་ག་མི་ཐོབ། ལོག་འགྱོ་དགོ་པ་ཅིན་ག་དེ་སྦེ་འགྱོ་ནི། ནཱ་གི་གཡོག་ཡང་བཀོ་བཞག་སྦེ་འགྱོ་ཡི། ཨ་ནི་བཟུམ་གྱི་ཚ་གྱང་ཕོག་སྦེ་ཁ་ནང་ལུ་རྨ་ཐོན་ནི་ལགས། དེ་བཟུམ་སྦེ་ལ་ལུ་ཕྱི་རུ་ཉལཝ་ད་གཉིད་མ་ལོག། ལགས་སོ། ཊེན་ཤཱན་ཐོབ། ཨ་ནི་བཟུམ་འབད་རུང་ཁ་ནང་ལུ་རྨ་ཐོན་འོང་ལགས། འདི་འགྱུར་བ་དྲག་མི་བཏུབ། ཏེ་ ད་གཅིག་འདི་ག་ཅི་སྨོ་ཟེར་བ་ཅིན་ད་ཁ་ནང་ལུ་མར་ཐོན་རེ་ཐོན་ཚད་ཀེན་སར་མེན་འདི་ཤེས་དགོ་ལགས། ཏེ་ཀེན་སར་གྱི་དོགས་པ་ནམ་ཟ་དགོ་ཟེར་བ་ཅིན་ཁ་ནང་ལུ་མར་ཐོན་མི་འདི་བདུན་ཕྲག་གསུམ་དེ་ཅིག་ནང་ལུ་མ་པ་ལས་དྲག་ར་མ་བཏུབ། ཁ་འདི་ཨ་ནི་རྨ་འདི་སྦོམ་སུ་སྦོམ་སུ་སྦེ་ཡར་སོང་། ཁ་ཨ་ནི་རྨ་འདི་གི་གནས་སྟངས་འདི་སོ་སོ་སྦེ་འགྱོ། ཡང་ཅིན་ད་ཁ་ནང་ལས་ཁྲག་ཐོན། ཡང་ཅིན་འབོ་སྦེ་འགྱོ། སྦེ་འབད་བ་ཅིན་ཡང་ཅིན་སྐོམ་སུབ་སྦེ་འགྱོ། ཨ་ནི་བཟུམ་འབད་བ་ཅིན་འདི་ཀེན་སར་གྱི་རྟགས་མཚན་ཨིན་ལགས། ཏེ་ཨ་ནི་བཟུམ་སྦེ་གི་ག་དེམ་ཅིག་སྦེ་ཁ་ནང་ལུ་མར་ཐོན་བདུན་ཕྲག་གསུམ་ཚུན་ཚོད་དྲག་མ་བཏུབ་པ་ཅིན་ཉེ་འདབས་ཀྱི་སྨན་ཁང་ནང་འགྱོ་དགོ་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ད་ང་བཅས་ཀྱི་ཁ་ནང་ལུ་ད་ད་རིས་ནངས་པ་ད་ནིའུ་ཊི་ཤ་ནཱལ་ཌེ་ཕི་ཤེན་སི་ཟེར་སླབ་སྦེ། ཨ་ལུ་འདི་ཚུ་གིས་ཀེ་བ་ཙམ་ཅིག་ཟཝ་མས། ཏེ་སོ་སོ་ནིའུ་ཊི་ཤཱན་ག་ནི་ཡང་མི་ཐོབ་པས་ལགས། ཨ་ནི་འདི་ཚུ་འབད་རུང་ར་ཏེ་བི་ཊ་མིན་གྱི་རིགས་རྫས་སྦྱོར་གྱི་རིགས་མ་ཚང་རུང་ར་ཁ་ནང་ལུ་མར་ཐོན་འོང་ལགས། ཏེ་གཅིག་འདི་ད་རུང་ང་བཅས་ཀྱིས་ཨིན་ཕེག་ཤཱས་ཟེར་སླབ་སྦེ་ཏེ་བེག་ཊི་རི་ཡ་གི་ཨིན་ཕེག་ཤཱན་བའི་རཱལ་གྱི་ཨིན་ཕེག་ཤཱན་ཕང་གཱས་ཀྱི་ཨིན་ཕེག་ཤཱན་ག་ཅི་བཟུམ་འབད་རུང་ར་འདི་གིས་ཁ་ནང་ལུ་མར་ཐོན་འོང་ལགས། ད་འདི་དང་འདྲཝ་སྦེ་ཏེ་ད་རིས་ནངས་པ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁྲག་ཤུགས་ཀྱི་ནད་གཞི་གཅིན་སྙི་གི་ནད་གཞི་ཡོད་མི་ལེ་ཤ་ཡོད་ལགས། ཏེ་གཅིན་སྙི་གི་ནད་གཞི་ཡོད་མི་མངམ་ར་ཁ་ནང་ལུ་མར་ཐོན་སྦེ་འོངམ་མས་ལགས། ཏེ་གཅིན་སྙི་གི་ནད་གཞི་ཡོད་མི་ཁ་ནང་ལུ་མར་ནམ་ཐོནམ་མས་ཟེར་བ་ཅིན་ཁོ་གི་གུ་རམ་གྱི་ཚད་གཞི་འདི་ཡར་འགྱོཝ་ད་ལུ་ཏེ་ཁ་ནང་ལུ་མར་ཐོནམ་མས་ཟེར་ཞུ་ནི་ལགས། ཏེ་འདི་ཙམ་ཅིག་མེན་པར་ད་ཨ་ནི་གི་སྨན་གྱིས་འབད་ཡང་ད་རུང་སྨན་གྱིས་འབད་ཁྲེ་ཁྲེ་ཁ་ནང་ལུ་མར་ཐོན་ནི་ཁ་སྐོམ་སྐམ་སྦེ་འགྱོ་ནི་ཡོད། ཁ་ནང་ལུ་ཨ་ནི་མར་ཐོན་ས་མ་འདྲཝ་ལེ་ཤ་ཡོད་ལགས། ཐོན་ཐངས་མ་འདྲཝ་ལེ་ཤ་ཡོད། འདི་ཁ་ནང་ལུ་ཐོན་རེ་ཐོན་ཚད་ག་ར་ཉེན་ཁ་ཡོད་མི་མེན་ཟེར་ཞུ་ནི་ལགས། ལགས་སོ་ལགས་སོ། ད་ལྟོ་དྲུང་འཚོའི་ཁ་ཐུག་ལས་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ཏེ་ཁའི་ནང་ལུ་མང་ཤོས་ཅིག་གིས་ར་འདི་ཏེ་ད་ཉམས་མྱོང་ཡོད་དོ་འོང་ཟེར་ཞུ་ནི་ལགས། ཁའི་ནང་ལུ་མར་ཐོན་སྦེ་སྦེ་ཟུག་ག་དེམ་ཅིག་རྐྱབ་ཨིན་ན། ད་ཨ་ནི་འབདཝ་ད་ཁའི་ནང་ལུ་ཏེ་མར་ཐོན་རེ་ཐོན་ཚུགསཔ་ཅིག་གུ་ག་ར་ཀེན་སར་མེན་ཟེར་ཏེ་ད་དྲུང་འཚོའི་ཁ་ཐུག་ལས་དེ་སྦེ་གསུངས་གནང་སྟེ་ཟེར་ཞུ་ནི། ཏེ་ད་ཨ་ནི་འབདཝ་ད་ག་ར་གིས་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། གཙོ་བོ་ར་ཚ་གྱང་བཞེས་པའི་གི་ནམ་དུས་ལུ་དེ་བཟུམ་སྦེ་ར་གུ་རམ་གྱི་ནད་གཞི་རེ་ཡོད་པའི་འབད་བ་ཅིན་ཏེ་དེ་གིས་ཡང་ཐོན་མས་ཟེར། ཏེ་སྨན་གྱིས་འབད་ཡང་ཏེ་ཐོན་སྲིད་ཟེར་དེ་ཚུ་ཡང་ཏེ་གསུངས་གནང་སྟེ་ཟེར་ཞུ་ནི། ག་ར་གིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། གཅིག་འདི་དྲུང་འཚོ་ལུ་ཞུ་གེ་ལགས། དྲུང་འཚོ་རིག་འཛིན་ལུ་ཞུ་གེ། ད་ལ་ལུ་ཅིག་ག་དེ་སྦེ་མཐོང་ཡི་ཟེར་བ་ཅིན་ཏེ་ཁའི་ནང་ལུ་ཅིག་མ་ཟ་བར་མ་པ་ལས་ར་མ་འཆམ་མས་ལགས། འབད་བ་ཅིན་ཆུ་གོ་ཅིག་བཟུམ་སྦེ་ཨ་རྟག་ར་མུ་མུ་ས་ར་སྡོད་དགོ་མི་ཅིག་ལན་ཅིག་གུ་རམ་བཟུམ་ཅིག་ལན་ཅིག་ཏེ་ད་ཨ་ནི་སྦེ་མཐོང་ཡི་ཟེར་ཞུ་ནི་ལགས། དེ་གི་ཐད་ཁར་ཏེ་དེ་གི་ཐད་ཁར་ག་ཅི་གསུང་ནི་ལགས། ཨ་ནི་བཟུམ་མའི་གི་གནས་སྟངས་ནང་ཡོདཔ་འདྲཝ་ཅིག་འབད་བ་ཅིན། ག་ཅི་སྨོ་ཟེར་བ་ཅིན་ལ་ལུ་ཅིག་སླབ་མས་སྨོ། ཨ་རྟག་ར་ཨ་ནི་སྦེ་ཅིག་ཁའི་ནང་ལུ་བཞེས་སྦེ་སྡོདཔ་འདྲཝ་ཅིག་འབད་སོ་ཡང་གནམ་མེད་ས་མེད་སྒྲིང་སྒྲིང་སྡོད་པས་ཟེར། ཨ་ནི་སྦེ་ཁོང་དེ་སྦེ་སླབ་ས་གོ་ལགས། དེ་གི་ཐད་ཁར་བདེན་མི་བདེན་ག་དེ་སྦེ་ཡོད་དེ་གོ་ལགས་ཅིག། ཨ་ནི་དྲི་བ་འདི་ད་མ་པ་རྡོག་མ་ཟ་མི་ད་ཏེ་དྲི་བ་འདི་ད་ཐོན་མས་ཟེར་ཞུ་ནི་ལགས། ཏེ་རོགས་ཁ་ནང་ཨ་རྟག་ར་རྡོག་མ་ཟ་བཞག་མི་འདི་ང་བཅས་ཀྱི་ཏེ་ཁ་ནང་རོགས་ས་ཁྲག་གི་རིགས་ཏེ་ཆུ་གུ་རྐྱངམ་ཅིག་མེན་ལགས། ཏེ་རྡོག་མ་ཡང་ཨ་ཙི་ཅིག་ང་བཅས་ས་ཁྲག་ཨིན་ལགས། ཏེ་ཨ་ནི་ཟ་སྦེ་མ་སྡོད་པ་ཅིན་ཏེ་སོ་ཨ་ཙི་པག་དོ་བཟུམ་སྦེ་སོ་གི་སྙུག་ནང་ལས་ཕར་ལས་ང་བཅས་ཨ་ནི་ཁྲག་ཐོན་དོ་བཟུམ་ཅིག་སྦེ་དེ་ལས་ཁ་འགྲིམ་ནི་མས་ཟེར་སླབ་སྦེ་ནདཔ་འདི་ཚུ་མང་ཤོས་ཅིག་ཨ་ནི་སྦེ་འོང་ནི་ཨིན་ལགས། ཏེ་ང་བཅས་ཀྱིས་ཨ་ནི་འདི་ལུ་ང་གིས་ནདཔ་འདི་ཚུ་ལུ་མངམ་ར་ཏེ་ད་ཨ་ཙི་ཅིག་ཧ་གོ་ནི་གི་དོན་ལུ་ཏེ་ཁྲིད་ཁྲིད་གནམ་མེད་ས་མེད་ང་གིས་ཏེ་ང་ར་གིས་དཔེ་ཏེ་གནམ་མེད་ས་མེད་ཁྲིད་ཁྲིད་ང་ར་ཡང་ལྟ་སྦེ་གེ་གེ་དྲག་འོང་མས་ལགས། ག་དེ་སྦེ་ང་གིས་སླབ་མི་འདི་ཏེ་ག་དེ་སྦེ་ཁོང་གིས་ཧ་གོ་ཡི་ག་ཟེར་སླབ་པས་ལགས། ང་བཅས་ཨ་ནི་ད་ཁ་ནང་ཟ་དགོ་པ་ཅིན་ཏེ་ཁ་པ་ཡི་ར་སྡོད་དགོ་པས་ལགས། ཏེ་ཁ་པ་སྦེ་སྡོད་པ་ཅིན་ཏེ་ང་བཅས་ཀྱི་ཤ་གི་པགས་ཀོ་འདི་ཚུ་ལཱ་གཡོག་བཀོ་གཡོག་བཀོ་ས་ར་སྡོད་དགོ་པས་ལགས། ལགས་སོ། ད་ཨ་ནི་ལཱ་ཡ་ལགས་ཨ་ནི་ལཱ་གཡོག་བཀོ་བ་ཅིན་འདི་ལགས། ང་བཅས་ཀྱི་སོ་འདི་ཡང་ཏེ་ང་བཅས་ཀྱི་ཏེ་ཧ་ལམ་ཅིག་ལས་སོ་གིས་འབད་ཚུགས་ག་ཟེར་བ་ཅིན་འབད་མི་ཚུགས་ལགས། ང་བཅས་ཏེ་ཉིནམ་གཅིག་ནང་རོགས་ད་ལོ་རྒྱལ་ཡོངས་ལཱ་འབད་མི་འདི་ཚུ་ག་ར་ལམ་ནང་ལཱ་འབད་མི་ཟེར་ཁོང་ངལ་འཚོ་དགོ་ལགས། ལགས་སོ། ཏེ་རོགས་མི་རོགས་ཇིམ་རྐྱབ་མི་འདུག་ལགས། ཏེ་ལོ་ཅ་ལ་ཁུར་ཆ་སྦོམ་ཏེ་འཐུ་མི་འདི་ཚུ་འདུག་ལགས། ལགས་སོ། ཏེ་ཨ་ནི་ཚུ་ཨ་རྟག་ར་འཐུ་སྡོད་པ་ཅིན་ཏེ་ང་བཅས་ཇིམ་འདི་མར་རྐངམ་གུ་རྐང་ཚིགས་ལག་ཚིགས་ལུ་ཕོགཔ་ཨིན་ལགས། ནཝ་ཨིན་ལགས། ཟུག་རྐྱབ་ཨིན་ལགས། ཨ་ནི་བཟུམ་སྦེ་ང་བཅས་ཁ་ནང་ངུ་སྦེ་སྡོད་པ་ཅིན་ཏེ་ཇིམ་འདི་ང་བཅས་ཀྱི་ཨ་ནི་ང་བཅས་རྐང་ཚིགས་ལག་ཚིགས་བཟུམ་སྦེ་ཅོག་འཐདཔ་སྦེ་ང་བཅས་ཚིགས་ཨ་ནི་ཡོད་པས་ལགས། རྣམ་ཅོ་གི་རྩ་བ་ལུ་ལགས། ལགས་སོ། ཏེ་ཇིམ་འདི་ཨ་ནི་གུ་ཕོགཔ་ཨིན་ལགས། ལགས་སོ། ཏེ་ང་བཅས་རྐང་ཚིགས་ལག་ཚིགས་ན་ནི་དང་ང་བཅས་སྐེདཔ་ན་ནི་དང་དེ་ལས་མགུ་ཏོ་ན་ནི་དང་དེ་ལས་ཨ་ནི་ཚིགས་ན་ནི་མ་འདྲཝ་ག་ནི་ཡང་མེད་ལགས། ཨ་ནི་ནཝ་ཨིན་ལགས། ཏེ་ད་རིས་ཏེ་མང་ཤོས་ར་ནདཔ་འདི་མ་པ་ཌོག་ཊར་ག་ཨིན་འབད་ས་འགྱོཝ་ཨིན་ལགས། ལགས་སོ། ཨ་ནི་ཚིགས་འདི་ན་བས་ལགས། ད་ཁྱེད་ག་རི་བཏང་སྦེ་ད་ཐག་རིང་ས་འགྱོ་དོ་ལོ། ཏེ་རྡོག་མ་དང་ག་ཅི་གོ་ཅི་ཆུ་གུ་འདི་ཚུ་ཏེ་ཟ་སྦེ་ཏེ་ག་འདྲ་ཏེ་ཧ་ལམ་ཏེ་ལྔ་དྲུག་དེ་ཅིག་ག་རི་བཏང་སྦེ་མ་འགྱོ་བ་ཟེར་འགྱོཝ་ཨིན། ཏེ་རྡོག་མ་ཟ་ཡི་ག་རྡོག་མ་ཡང་ཟ་ཡི། ཏེ་ག་ཅི་མ་ཟ་ཅིན་མངར་ཐུག་རྐྱབ་མས། དེ་ལས་ཁ་འགྲིམ་ན་མས། སོ་ཨ་ནི་ཨ་ཙི་ཅིག་ད་མ་ཟ་བ་ཅིན་ཏེ་སོ་ཨ་ཙི་པག་པ་བཟུམ་སྦེ་དེ་ལས་ཁ་ནང་ལས་ཨ་ནི་ཁྲག་འཐོན་དོ་བཟུམ་ཅིག་འབདཝ་མས་ཟེར་སླབ་སྦེ། ཏེ་ཨ་རྟག་ར་ངུ་སྦེ་ར་སྡོད་དགོཔ་འདུག་མས་ཟེར། ཏེ་ཁོང་གིས་ཏེ་ཨ་ནི་ང་བཅས་དྲི་བ་བཀོདཔ་ད་ལུ་ཏེ་མང་ཤོས་ར་ད་ང་བཅས་སོ་ན་མི་དང་དེ་ལས་ང་བཅས་ཀྱི་ག་ཅི་ལོ་ད་ནཱ་ཨ་ནི་ཚིགས་འདི་ཚུ་ན་མི་འདི་ཚུ་ལུ་དེ་ལས་ང་བཅས་ཤ་གི་པགས་ཀོ་འདི་ཚུ་ན་བས་ལགས། ཨ་ནི་ན་མི་ཚུ་རྐྱེན་ཕོག་མི་མང་ཤོས་ར་ ཁ་ནང་ཟཝ་ཟཝ་ཟེར་སྡོད་ནི་འདི་གིས་ཨིན་ལགས། ལགས་སོ། གཙོ་བོ་ར་ཁོ་གིས་ཨ་ནི་དགྲ་དོ་བཟུམ་ཅིག་ཚོར་མི་འདི་ཁོང་གི་སེམས་ཀྱིས་སྦེ་བཟོ་དོ་མས་སྨོ། ཨིན་ལགས། ཐད་རི་བ་རི་ཨིན་ལགས། ལགས་སོ། ཏེ་ང་བཅས་འདི་ད་ང་བཅས་ད་ལཱ་འབད་མི་འདི་ཚུ་རུང་ད་ཨ་ནི་ཚུ་ལུ་ང་བཅས་ངལ་འཚོ་དགོ་ལགས། ཁ་ནང་ལུ་ང་བཅས་ངལ་འཚོ་དགོ་ལགས། ནམ་ངལ་འཚོ་དགོ་ཟེར་བ་ཅིན་མངམ་ར་ང་བཅས་མི་འདི་ཚུ་གིས་ད་ངལ་འཚོ་ནི་འདི་ཚུ་ཅིག་ར་ནང་ཏེ་ང་བཅས་ཀྱིས་མངམ་ར་ཕྱི་རུ་ངལ་དོ་ཞག་ངལ་དོ་ཙམ་ཅིག་ར་ཨིན་ལགས། དེ་ཡང་ཁྲིག་ཁྲི་ང་བཅས་ཀྱིས་ཏེ་ང་བཅས་ཀྱིས་ད་རྫོང་ཁ་ནང་ལས་ག་ཅི་བྲག་ཚི་སམ་ཚི་སོ་ཀྲག་ཀྲག་ཀྲག་ཟེར་འབད་ནི་ཡོད་པ་ལགས། ལགས་སོ། ཏེ་ཨ་ནི་མངམ་ཏེ་ཉིནམ་ལཱ་མངམ་འབད་ཏེ་ང་བཅས་ཀྱིས་ཨ་ནི་ཧེ་བིཊ་ཟེར་ཨ་རྟག་ར་ལཱ་གཟུགས་ཀྱི་ལཱ་གཡོག་བཀོལ་བཀོལ་སར་འབདཝ་ད་ལུ་ཕྱི་རུ་ཡང་ངལ་དོ་ལུ་ལ་ལུ་གིས་སོ་ཨ་ནི་ཀྲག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 ་ཟེར་འབད་ནི་ལགས། ལགས་སོ། ད་ཉིནམ་ཡང་ངལ་མ་འཚོ་ས་ཁ་ནང་ཁ་དང་ཏེ་སོ་དང་དེ་ལས་སོ་དང་འབྲེལ་བའི་གི་ང་བཅས་སྣེའུ་དང་དེ་ལས་ཨ་ནི་ཤ་གི་པགས་ཀོ་འདི་ཚུ་ལུ་ངལ་འཚོ་མ་བཅུག། ཕྱི་རུ་ཡང་ཨ་ནི་གི་འདི་གིས་ཏེ་ཨ་ནི་ཐོག་ཨ་ནི་ག་ཅི་ལོ་ད་ནད་གཞི་བཟུམ་སྦེ་ང་བཅས་ཀྱིས། ལགས་སོ། ཨ་ནི་གིས་ཡང་ཏེ་སོ་དང་སོ་རྐྱངམ་ཅིག་མེན་ལགས། སོ་དང་སོ་གི་སྣེའུ་དང་འབྲེལ་བའི་གི་དེ་ལས་ང་བཅས་ཀྱི་རུ་ཏོ་དང་དེ་ལས་ཨ་ནི་ཚིལ་འདི་ཚུ་ལུ་ཡང་ག་ར་ལུ་རྐྱེན་ཕོག་པས་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ནཱ་ལུ་ཞུ་གེ་ལགས། ཚེ་རིང་ཆོས་སྒྲོན་ལུ་ཞུ་གེ། ད་ཅི་འདི་ཏེ་ད་ཁའི་འཕྲོད་བསྟེན་སྟོན་དགོཔ་འདྲཝ་ཅིག་འབད་བ་ཅིན་ཏེ་སོ་འཁྲུ་རྐྱབ་ནི་རྐྱངམ་ཅིག་གིས་མ་དོ་བར་ཧེ་མ་འབད་བ་ཅིན་རོགས་སྐུདཔ་གིས་སྦེ་ལགས་ཕོ་ལོ་སིང་ཟེར་སླབ་མས་ལགས། དེ་ཚུ་ཡང་ཨིན་ཅི་མིན་ཅི་འབད་དགོཔ་ཁག་ཆེ་ཟེར། ད་ཨ་ནི་སྦེ་གོ་ལགས། ད་རེས་ཏེ་ནངས་པ་དེ་སྦེ་བལྟཝ་འདྲཝ་ཅིག་འབད་བ་ཅིན་མང་ཤོས་ཅིག་གིས་ཏེ་མ་རྐྱབ་དོ་བཟུམ་ཅིག་སྦེ་ཏེ་དེ་སྦེ་མཐོངམ་ཨིན་པས་ཟེར་ཏེ་དེ་ག་ཅི་གསུང་ནི་ལགས། ལགས་སོ་ལགས། ད་ཁའི་འཕྲོད་བསྟེན་འདི་ལེགས་ཤོམ་སྦེ་ར་བདག་འཛིན་འབད་དགོ་པ་ཅིན་སོ་འཁྲུ་གཅིག་གིས་མི་བཏུབ་ལགས། ད་ང་བཅས་ཀྱིས་སོ་འཁྲུ་རྐྱབ་ད་འདི་སོ་གི་ཐོག་ཁ་ཟུར་ཁ་ལས་ལྷོདཔ་མ་གཏོགས་སོ་གཉིས་ཀྱི་བར་ན་སོ་འཁྲུ་གིས་ལྷོད་མི་ཚུགས་ཟེར་ཞུ་ནི་ལགས། དེ་ལས་ང་བཅས་ག་ཅི་གུ་ཅིག་བཟའ་འབདཝ་ད་སོ་གཉིས་ཀྱི་བར་ན་འཛུལ་མི་འདི་སོ་འཁྲུ་རྐྱབ་ད་ལུ་སོ་འཁྲུ་གིས་སྦེ་བཏོན་བཏང་མི་ཚུགས། དེ་གིས་བཏོན་བཏང་ནི་གི་དེ་ལས་འདི་ཌེན་ཊལ་ཕ་ལོསི་སླབ་པས། ནཱ་གིས་གསུངས་དོ་བཟུམ་སྦེ་སྐུདཔ་ཅིག་ཨ་ནི་ར་ལག་ལེན་འཐབ་དགོ་ཟེར་ཞུ་ནི་ལགས། ལགས་སོ། ད་ཨ་ནི་འདི་ང་བཅས་ཀྱི་ནང་ལུ་ད་དར་ཁྱབ་མེད་ནི་འདི་གིས་མངམ་གིས་ར་མི་ཤེས་པས། ལགས་སོ། དེ་ལས་གཅིག་འདི་ད་ང་བཅས་ཀྱིས་ཨ་ནི་བཟུམ་ཅིག་ཡོད་ལག་ལེན་འཐབ་ཟེར་རུང་མངམ་གིས་ར་ལག་ལེན་འཐབ་མི་ཤེས་པས་ལགས། ལག་ལེན་འཐབ་མ་ཤེསཔ་ད་དེ་ལས་ཕན་པ་ལས་མངམ་གནོད་པ་འོང་མས་པ་ལགས། ནེའུ་འདི་ཚུ་གུ་རྨ་བཏོན་མས། ད་ང་བཅས་ཀྱིས་ད་སྨན་ཁང་ནང་འོང་འབདཝ་ད་ལུ་ནདཔ་རེ་རེ་ལུ་ད་ཨ་ནི་ཕ་ལོསི་འབད་ཐངས་འདི་ཨ་ནི་ཨིན་མས་ཟེར་སྟོན་ནི་གི་དུས་ཚོད་མིན་འདུག་པ་ལགས། ལགས་སོ། ང་བཅས་དཔེ་ཆ་ལྟ་ཨ་ནི་བཟུམ་ད་ཁོང་ཆོས་ཡོན་ཏན་ལྷབ་མི་འདི་ཚུ་ལུ་འབད་བ་ཅིན་ང་བཅས་ཨ་རྟག་ར་འོངམ་ད་ཁོང་ལུ་ཡི་གུ་གི་ཐོག་ལས་འདྲི། དེ་ལས་ད་ད་རེས་ནངས་པ་ག་ཅི་སླབ་འོང་ད་ཕེསི་བུཀ་དང་འདི་ཚུ་མ་བལྟ་མི་ག་ཡང་མིན་འདུག། ཡུ་ཊུབ་དང་འདི་ཚུ་མ་བལྟ་མི་ག་ཡང་མིན་འདུག། དེ་ལེགས་ཤོམ་སྦེ་ཤེས་ནི་གི་དོན་ལས་དེ་ལས་ང་བཅས་ཀྱིས་འདི་ཨ་ནི་ཡུ་ཊུབ་དང་འདི་ཚུ་ནང་གཟིགས་པ་ཅིན་ལེགས་ཤོམ་སྦེ་ཧ་གོ་ཚུགས་པས་ཟེར་ལགས། ལགས་སོ། ང་བཅས་ཀྱིས་མི་རེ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 ་ལུ་སྟོན་ནི་གོ་སྐབས་མི་ཐོབ་པས། དེ་ལས་ང་བཅས་ཀྱིས་ད་ཕ་ལོསི་འབད་མི་ཅིག་རྐྱབ་དགོ་ཟེར་སླབ་བཞགཔ་ད་ལུ་མངམ་གིས་ར་མ་ཤེས་པར་དེ་ལས་ཧེང་སྐལ་ནེའུ་འདི་ཚུ་མེདཔ་བཏང་མས་པ་ལགས། ཏེ་འདི་ནམ་རྐྱབ་དགོཔ་སྨོ་ཟེར་བ་ཅིན་ད་རང་གིས་རྐྱབ་ཚུགས་པ་ཅིན་འདི་ཕྱི་རུ་ལགས། ཕྱི་རུ་ལགས་སོ། སོ་འཁྲུ་རྐྱབ་ཚར། བཞེས་སྒོ་བཟའ་ཚར་ཕྱི་རུ་མ་ཉལ་ཧེ་མ་སོ་འཁྲུ་རྐྱབ་སྦེ་སྨོ་ལགས། སོ་འཁྲུ་རྐྱབ་ཚར་ཞིནམ་ལས་དེ་ལས་ཨ་ནི་ཕ་ལོསི་འདི་ཕ་ལོསི་འདི་གིས་སོ་གཉིས་ཀྱི་བར་ན་ས་ཕག་རྐྱབ་ཞིནམ་ལས་ཏེ་ག་ནི་ཡང་མ་ཤེས་པར་སྦེ་གཟིམ་ན་ཟེར་ཞུ་ནི་ལགས། ལགས་སོ་ལགས་སོ། ད་ལྟོ་དེ་ནང་ཁའི་འཕྲོད་བསྟེན་པ་ཚེ་རིང་ཆོས་སྒྲོན་གྱི་ཁ་ཐུག་ལས་ཏེ་མ་ཐུབ་ཐུབ་གསུངས་གནང་ཡི་ཟེར་ཞུ་ནི། ཏེ་སོ་འཁྲུ་རྐྱབ་པ་རྐྱངམ་གཅིག་གིས་མི་བཏུབ་པས་ཟེར་ཞུ་ནི་ལགས། དེ་ག་ཨིན་པ་ཅིན་ཏེ་ད་སྐུདཔ་ཅིག་གིས་སྦེ་ལགས། ཏེ་སོ་གཉིས་ཀྱི་བར་ན་ལུ་ཨ་ནི་སྦེ་ཏེ་ནང་ན་ཏེ་ད་དྲེག་པ་འདི་ཚུ་ཡོདཔ་སྦེ་འབད་བ་ཅིན་དེ་ཚུ་ཡང་ཏེ་ད་བཏོན་དགོཔ་ཨིན་པས་ཟེར་ཞུ་ནི་ལགས། དེ་ཚུ་ཡང་ཏེ་ད་རྐྱབ་དགོཔ་ཁག་ཆེ་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་དེ་སྦེ་མ་རྐྱབ་འགྱོ་ཅི་འབད་བ་ཅིན་ཁ་དང་འབྲེལ་བའི་ནད་གཞི་སོ་དང་འབྲེལ་བའི་ནད་གཞི་ལུ་ཏེ་ད་ཐོབ་ནིའི་ཉེན་ཁ་ཡོད་པའི་ལོ་རྒྱུས་མས་ཟེར་ཞུ་ནི། ག་ར་གིས་ཏེ་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་འཕྲོ་མཐུད་དེ་ར་དྲུང་འཚོ་ལུ་ཞུ་གེ་ལགས། གཅིག་འདི་ད་འདི་གོ་བརྡ་སྤྲོད་འབད་དགོཔ་ཁག་ཆེ་བས་ལགས། ད་ག་དེམ་ཅིག་སྦེ་ཁའི་འཕྲོད་བསྟེན་འདི་ལེགས་ཤོམ་མེདཔ་འགྱོ་ཅི་འབད་བ་ཅིན་ཏེ་ད་གཟུགས་ཁམས་འཕྲོད་བསྟེན་ལེགས་ཤོམ་ད་དུས་ཅི་གི་བརྗོད་དོན་ཡང་འདི་ཨིན་པས་ཟེར་ཞུ་ནི་ལགས། ཁའི་འཕྲོད་བསྟེན་འདི་ད་མེདཔ་འགྱོ་ཅི་འབད་བ་ཅིན་གཟུགས་ཁམས་འཕྲོད་བསྟེན་ཡང་ལེགས་ཤོམ་མི་འོང་ཟེར། ད་གཅིག་འདི་ཏེ་ད་ཁའི་འཕྲོད་བསྟེན་ལེགས་ཤོམ་མེདཔ་འགྱོ་ཅི་འབད་བ་ཅིན་ཁ་ནང་ལས་འཇུ་སྟེ་གིས་སྦེ་ཏེ་ད་ལྟོ་ག་ར་ཁ་ནང་ལས་འཇུ་ཟ་དགོ་པས་ལགས། ག་དེམ་ཅིག་སྦེ་ཏེ་ད་དེ་ནང་ལུ་ཏེ་ནད་འབུབ་རེ་ཡོདཔ་འགྱོ་ཅི་འབད་བ་ཅིན་ཁ་ལས་འཇུ་སྟེ་གིས་སྦེ་ཕོཝ་ནང་ལྷོད་སྦེ་ནད་གཞི་སོ་སོ་འདི་ཚུ་ལེ་ཤ་ཐོབ་ནིའི་ཉེན་ཁ་ཡོད་པའི་གི་ལོ་རྒྱུས་མས་པས་ལགས། དེ་གི་ཐད་ཁར་ལུ་ཏེ་ལགས། གོ་བརྡ་བརྡ་སྤྲོད་བཟུམ་ཅིག་སྦེ། ད་ཁ་གི་འཕྲོད་བསྟེན་ལེགས་ཤོམ་མེད་པ་ཅིན་ང་བཅས་སྤྱིར་བཏང་གཟུགས་ཀྱི་འཕྲོད་བསྟེན་འདི་ལེགས་ཤོམ་མི་འོང་ཟེར་ཞུ་ནི་ལགས། དེ་ག་དེ་སྦེ་སྨོ་ཟེར་བ་ཅིན་གཅིག་འདི་ང་བཅས་ཀྱིས་ད་བཞེས་སྒོ་ག་ཅི་ཟ་རུང་ར་ཁ་ནང་ལས་སྦེ་ཟ་དགོ་པས་གཅིག་འདི། ཏེ་ང་བཅས་ད་ཁ་གི་འཕྲོད་བསྟེན་འདི་ལེགས་ཤོམ་མེད་པ་ཅིན་ང་བཅས་ཀྱི་སོ་འདི་འབྱང་འོང་ལགས། སོ་ཐོན་འགྱོ་ཞིནམ་ལས་ང་བཅས་ཀྱི་ད་པར་མ་ནེནཊ་གི་གཏན་འཇགས་ཀྱི་སོ་འདི་ང་བཅས་ཀྱིས་ཚར་གཅིག་ཐོན་འགྱོ་བ་ཅིན་འདི་ལོག་སྐྱེ་མི་བཏུབ་ལགས། ཏེ་ང་བཅས་ཀྱིས་བདག་འཛིན་འཐབ་དགོཔ་འདི་གནམ་མེད་ས་མེད་ཁག་ཆེ་ལགས་ཨ་ནི་འདི། ང་བཅས་སོ་མེདཔ་ད་ལུ་ད་འདི་གི་གནོད་པ་ལེ་ཤ་ཡོད་ལགས། གཅིག་ཁ་སླབ་ད་ལུ་དག་ཏོག་ཏོ་སྦེ་ཁ་སླབ་མི་ཚུགས་གཅིག། གཉིས་པ་ཟེརཝ་ད་ལུ་ང་བཅས་བཞེས་སྒོ་མུར་ད་འབད་རུང་ར་ཟཝ་ད་འབད་རུང་ག་ཅི་འབད་རུང་ར་ཟ་ར་མི་ཚུགས་ལགས་ང་བཅས་ཀྱིས། དཔེ་འབད་བ་ཅིན་ད་ཤིང་འབྲས་ཀྱི་རིགས་ཟ་དགོ་རུང་ག་ཅི་འབད་རུང་ར་དེ་ལས་ང་བཅས་ཀྱིས་བཀོད་མ་དེ་སྦེ་ར་བཏང་དགོ་ལགས། དེ་སྦེ་བཏངམ་ད་ལུ་ང་བཅས་ཀྱི་གཟུགས་ནང་ལུ་ང་བཅས་ཀྱིས་ཨེབ་ཟོརབ་ང་བཅས་ཀྱི་འདི་ཕོཝ་ནང་འཇུ་སྦེ་ཏེ་ང་བཅས་ཀྱིས་ཨེབ་ཟོརབ་འགྱོ་དགོ་པས་ལགས། ཏེ་དེ་སྦེ་ར་བཏང་མི་འདི་ཏེ་ཆབ་གསང་ལུ་དེ་སྦེ་ར་ཐོན་འགྱོ་འོང་ལགས། དེ་གིས་ ཕར་ལཱ་གནམ་མེད་ས་མེད་ག་ནི་ཡང་མེད་པས། ལགས། ཟ་ཡི་ག་ཟེར་བ་ཅིན་ཟ་ཡི། ཕོཝ་འདི་འགྲངས་ཡི། དེ་འབདཝ་ད་དེ་གིས་གནམ་མེད་ས་མེད་ཕན་པ་གནམ་མེད་ས་མེད་ག་ནི་ཡང་མི་ཐོབ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་གཅིག་འདི་ཁ་གི་འཕྲོད་བསྟེན་འདི་ལེགས་ཤོམ་དགོ་མི་འདི་འདི་ཨིན་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་ད་ཅི་ནཱ་གདོང་སོ་གིས་གསུངས་ཏེ་སོ་ནཝ་ད་ལུ་ཕྱི་རུ་བཞག་ནི་མི་ཚུགས་པས། ལྟོ་ར་ཟ་མི་ཚུགས་ལགས་གཅིག་འདི། ལགས། ཏེ་ནདཔ་ང་བཅས་འབད་ས་ངུ་སྦེ་འོང་མས་ལགས། ཏེ་ངུ་སྦེ་མ་ད་ལྟོ་མ་ཟ་བར་ག་ཅི་ཉིནམ་གསུམ་ཡར་སོ་ཡི། ཉིནམ་ལྔ་ཡར་སོ་ཡི། བདུན་ཕྲག་གཅིག་ཡར་སོ་ཡི། ཟ་ར་མི་ཚུགས་པས། ནད་ཡང་མི་ཚུགས་པས། ལྟོ་ཡང་ཟ་མི་ཚུགས་པས། ང་གིས་འདི་ཁྲེལ་ཁྲེལ་རྒྱལ་འགྲོ་སྦེ་སྦེ་ནད་མ་སོས་པ་ཅིན་ཕྱི་རུ་ལོང་སྦེ་ག་ཅི་འབད་ཡོད་ན་ཐ་ཐབས་ཨིན་ན་ཟེརཝ་ད་ལུ་ཐ་ནི་མེད་ཐབས་ནི་མེད་ལོ། ཐབས་ནི་ཡོད་ཟེར་བ་ཅིན་ཨ་ནི་ཐ་ཐ་སྦེ་སྡོད་ནི་ཟེར་རྒྱལ་འགྲོ་སྦེ་དེ་སྦེ་ཞུ་ཡི་ང་གིས། དེ་འབདཝ་ད་ད་སོ་ནཝ་ད་ལུ་ག་དེ་སྦེ་ནཝ་ཨིན་ན། ང་ར་འདི་མ་པ་པེ་ཤེནཊ་སྦེ་ནདཔ་སྦེ་ར་ཉམས་མྱོང་ཡོད་ལགས་འདི། ལགས་སོ། ང་ར་ཕུ་སོ་ག་ར་བཏོན་ཚར་ཡི་ལགས། ལགས་སོ། ཏེ་ཨ་ནི་འབད་ནི་འདི་གིས་ཉམས་མྱོང་ལེགས་ཤོམ་སྦེ་ར་ཡོད་ལགས། ད་གཉིས་པ་འདི་དེ་སྦེ་ཨིན་ལགས། གསུམ་པ་ཟེརཝ་ད་ལུ་ང་བཅས་ཀྱི་གཟུགས་ཁ་ལུ་ང་བཅས་ཀྱི་ཁྲག་འདི་ཨ་ནི་ལེགས་ཤོམ་སྦེ་འབད་ནི་གི་དོན་ལུ་ལགས་སོ། ང་བཅས་ཀྱི་ཧི་མོ་གོ་བིན་དང་འདི་ཚུ་ད་ཤ་གི་རིགས་འབད་རུང་ག་ཅི་ར་ཟ་ནི་གི་དོན་ལུ་ང་བཅས་སོ་འདི་དགོ་ལགས། འདི་མེད་པ་ཅིན་ང་བཅས་འདི་ཟ་ར་མི་ཚུགས་ལགས། ལགས་སོ། ཏེ་ད་ང་བཅས་དུས་ཚོད་ཧ་ལམ་ཅིག་ཚང་སོ་ཟེར་ཞུ་ནི། ད་མཇུག་གི་གོ་སྐབས་སྐར་མ་རེ་རེ་སྦེ་ཕུལ་གེ་ལགས། ནཱ་ལས་ར་འགོ་བཙུགས་གེ་ལགས། ལགས། སྐར་མ། ད་མ་པ་ང་བཅས་ད་ལྟོ་ཁ་གི་འཕྲོད་བསྟེན་ནང་ར་ཡོད། ཏེ་ཁ་གི་འཕྲོད་བསྟེན་འདི་ང་བཅས་ང་གིས་འདི་ད་ཁག་ཆེཝ་མེན་པས་ཏེ་བཀོ་ན་བ་མེན་པས་བཀོ་མ་བཞག་ཟེར་ཞུ་ནི་ལགས། གཅིག་འདི་འདི་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འབད་དགོ། ཏེ་ངེ་གི་ཁ་ཐུག་ལས་འབད་བ་ཅིན་ཏེ་ཨིང་སྐད་ནང་ཞུ་བ་ཅིན་ Your mouth, your health, your responsibility ལགས། རྫོང་ཁ་ནང་འབད་བ་ཅིན་ཁ་ཡང་ཁྱོད་ཀྱི་ཨིན་མས། ལགས། གཟུགས་ཡང་ཁྱོད་ཀྱི་ཨིན་མས། རེསི་པོན་སི་འགན་ཁུར་ཡང་ཁྱོད་ར་གི་ཨིན་ཟེར་ཞུ་ནི་ལགས། ལགས་སོ། འབད་ནི་གི་ལགས་སོ། ནཱ་ལུ་ཕུལ་གེ་ལགས། ལགས་སོ་ལགས། ད་འཛམ་གླིང་ཁ་ཡི་འཕྲོད་བསྟེན་ཉིནམ་བརྩི་སྲུང་ཞུཝ་དང་གཅིག་ཁར་ལུ་ད་ངེའི་ཁ་ཐུག་ལས་ཞུ་ནི་ཟེར་རུང་ཡང་ད་དུས་ཅི་གི་བརྗོད་དོན་དང་འཁྲིལ་ཏེ་ར་ཨིན་ལགས། ང་བཅས་ར་གི་ཁ་ང་བཅས་ར་གི་འགན་ཁུར། ད་སོ་འཁྲུ་རྐྱབ་ནི་འདི་སྐར་མ་གཉིས་ཀྱི་ལཱ་ར་ཨིན་ལགས། ལགས། ཏེ་སོ་འཁྲུ་མ་རྐྱབ་པར་སྡོད་པ་ཅིན་ད་འདི་གིས་ང་བཅས་ཀྱི་མི་ཚེ་ཅིག་གནོད་པ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་སོ་འཁྲུ་རྐྱབ་ན་དེ་ལས་ང་བཅས་ནདཔ་མངམ་གིས་ར་ཟུག་རྐྱབ་ཞུ་སྦེ་ནཝ་ད་ལུ་གི་སྨན་ཁང་ནང་མི་འགྱོ་མས། ད་དེ་སྦེ་ཞུ་མ་ད་པར་ལོ་རེ་ནང་ཚར་གཉིས་འདི་སོ་གི་སྨན་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་ང་གིས་ནཱ་ཞུ་ཟེར་རུང་ད་ང་གིས་འདི་ནཱ་ད་ང་བཅས་ན་གཞོན་ཚུ་ལུ་ཨིན་ལགས། ད་ང་བཅས་ཀྱི་ན་གཞོན་ཚུ་ལུ་ད་ང་གིས་ད་རུང་ར་ནཱ་གསོལཝ་བཏབ་པས་ལགས། ད་རྡོག་མ་གི་རིགས་དང་འབྲེལ་བའི་གི་ཏེ་ང་བཅས་ཀྱི་ནཱ་ཚོང་ཁང་ནང་ལེ་ཤ་ཐོབ་མས་ལགས། ཨ་ནི་ཚུ་ལོངས་སྤྱོད་མ་འབད་ཟེར། ཏེ་དེ་ཁོ་ཏེ་ཨ་ནི་ང་བཅས་ཏམ་ཁུ་ག་ར་གིས་ད་ཨ་ལུ་ཆུང་ཀུ་ལས་འགོ་བཟུང་སྦེ་ད་ཏེ་ག་ར་གིས་ཏམ་ཁུ་འཐུངམ་མས་ལགས། ཏེ་ཨ་ནི་ཏམ་ཁུ་ཅིག་འཐུངམ་ད་ཏེ་མནོ་བསམ་ཐེབས་ཅིག་བཏང་གནང་ཟེར་ཞུ་ནི་ཨིན་ལགས། ཏེ་ང་བཅས་ད་ནཱ་འབྲུག་རྒྱལ་ཁབ་ནང་གཞུང་ཞབས་ཀྱི་བཀའ་དྲིན་ལས་སྦེ་ང་བཅས་ཀྱིས་ཏེ་ག་ར་ཏེ་སྨན་བཅོས་ཀྱི་འདི་ཚུ་ཏེ་སོ་གི་ང་བཅས་ཁ་ཐུག་ལས་ཡང་ཏེ་ག་ར་རིན་མེད་སྟོང་པ་སྦེ་གནངམ་ད་ལུ་ཏེ་ཨ་ཙི་ཅིག་ད་ཁྱོད་ནཱ་བུ་ཚུ་གི་ཁ་ཐུག་ལས་ཡང་ཏེ་ཨ་ཙི་ཅིག་ད་ཏམ་ཁུ་དང་རྡོག་མ་དང་ཏེ་ཁ་གི་འཕྲོད་བསྟེན་ཅིག་བཞག་པ་ཅིན་དེ་གིས་ང་བཅས་ལུ་ཏེ་གནམ་མེད་ས་མེད་ར་ང་བཅས་འབྲུག་རྒྱལ་ཁབ་ལུ་ར་ཕན་ཐོགས་འོང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ད་རེས་ཀྱི་ལས་རིམ་འདི་གཙོ་བོ་ར་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་གོ་བ་བརྡ་སྤྲོད་ཀྱི་ཏེ་ལས་རིམ་བཟུམ་ཅིག་སྦེ་དེ་སྦེ་ཕུལ་ཡི་ཟེར་ཞུ་ནི་ཨིན་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ལོ་དུས་ཅི་སང་ཕོད་མེན་པར་ད་ར་སྤྱི་ཟླ་གསུམ་པའི་སྤྱི་ཚེས་20འདི་འཛམ་གླིང་ནང་ལུ་ར་ཏེ་ད་ཁ་ཡི་འཕྲོད་བསྟེན་གྱི་ཉིནམ་སྦེ་བརྩི་སྲུང་ཞུཝ་ཨིན་པས་ཟེར་ཞུ་ནི། ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ཏེ་ཁ་དང་འབྲེལ་བའི་ནད་གཞི་སོ་དང་འབྲེལ་བའི་ནད་གཞི་འདི་ཚུ་གི་སྐོར་ལས་གོ་བ་བརྡ་སྤྲོད་ཕུལ་ཐབས་ལུ་དམིགས་ཏེ་གིས་སྦེ་ཉིནམ་འདི་བརྩི་སྲུང་ཞུཝ་ཨིན་པས་ཟེར་ཞུ་ནི། ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་འབད་དེ་ག་ར་འབད་རུང་གནམ་མེད་ས་མེད་ཁག་ཆེ་ཟེར་དེ་སྦེ་མནོ་སྟེ་གིས་སྦེ་ད་རེས་ལས་རིམ་ཅིག་ཏེ་ད་སྒྲིག་སྟེ་ཕུལ་མི་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི། གཙོ་བོ་ར་ཏེ་ང་བཅས་རའི་ཁ་ཐུག་ལས་ཏེ་སྣང་བ་གང་ཤར་གྱི་ཐོག་ལས་ཏེ་ཁ་དང་འབྲེལ་བའི་ནད་གཞི་འབད་བ་ཅིན་ཁ་ཡི་རྨ་ཅིག་ཐོན་ཏེ་ག་ར་འབད་རུང་ཏེ་སྣང་བ་གང་ཤར་གྱི་ཐོག་ལས་ཏེ་བཞག་ནི་མེན་པར་འབད་ཞིནམ་ལས་ང་བཅས་རའི་ཁ་ཐུག་ལས་ཏེ་རང་གི་ཁ་ཨིན་པས་རང་གིས་འགན་ཁུར་བསྣམ་དགོ་ཟེར་དྲུང་འཚོ་ཁ་ཐུག་ལས་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་སོ་ན་སྦེ་འབད་བ་ཅིན་ཟུག་ག་དེམ་ཅིག་རྐྱབ་ཨིན་ན་ག་ར་གིས་མི་ཁོམ་མ་མཁྱེནམ་མི་འོང་ཟེར་ཞུ་ནི། དེ་བཟུམ་སྦེ་ར་ཁ་ཡི་ནང་ལུ་རྨ་ཐོན་སྦེ་འབདཝ་ད་ལུ་ཟུག་ག་དེམ་ཅིག་རྐྱབ་དོ་དེ་ཡང་ཏེ་ག་ར་གིས་མ་མཁྱེནམ་མི་འོང་ཟེར་ཞུ་ནི་ལགས། གནས་སྟངས་ཨ་ནི་ཚུན་ཚོད་ར་ཏེ་ད་མི་ཐོན་ནི་གི་དོན་ལུ་ཏེ་སྔོན་འགོག་གི་ཐབས་ལམ་འདི་ཚུ་ཡང་ག་དེ་སྦེ་ཏེ་ད་ཅི་ཏེ་གསལ་ཏོག་ཏོ་སྦེ་གསུངས་གནང་སྟེ་གིས་སྦེ་ཡོད་ཟེར་ཞུ་ནི། ག་ར་གིས་ཏེ་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་ཁ་ཡི་འཕྲོད་བསྟེན་འདི་ལེགས་ཤོམ་མེདཔ་འགྱོ་བཅུག་པ་ཅིན་རང་གི་གཟུགས་ཁམས་འཕྲོད་བསྟེན་ར་ལེགས་ཤོམ་མི་འོང་ནི་ཨིན་པས་ཟེར་ཞུ་ནི། གཟུགས་ཁམས་འཕྲོད་བསྟེན་འདི་ལེགས་ཤོམ་སྦེ་དགོཔ་འགྱོ་བཅུག་པ་ཅིན་ཁ་ཡི་འཕྲོད་བསྟེན་འདི་ལེགས་ཤོམ་དགོཔ་ཨིན་པས་ཟེར་ཞུ་ནི་ལགས། ག་དེམ་ཅིག་སྦེ་ཏེ་གཟུགས་ཁམས་འཕྲོད་བསྟེན་འདི་ལེགས་ཤོམ་མེདཔ་འགྱོ་བཅུག་པ་ཅིན་ཏེ་ན་ནི་ཚ་ནི་ལེ་ཤ་འོང་པའི་སྒང་ལས་ཏེ་ང་བཅས་ར་གི་ཆོས་དང་འཇིག་རྟེན་གྱི་ལཱ་ག་ཅི་ར་འབད་དེ་ག་ར་འབད་ལེགས་ཤོམ་སྦེ་འབད་མི་ཚུགས་པས་ཟེར་ཞུ་ནི་ལགས། ལེགས་ཤོམ་སྦེ་འབད་ཚུགས་དགོཔ་འགྱོ་བཅུག་པ་ཅིན་ཏེ་ང་བཅས་རའི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་དགོ་པས་ཟེར་ཞུ་ནི། ཁ་ཡི་འཕྲོད་བསྟེན་སྒྲིང་སྒྲིང་དགོ་པས་ཟེར་ཞུ་ནི། ག་ར་གིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འཚེ་མེད་རོ་བརྒྱ་ཟེར་ཏེ་འཚེ་མེད་ཀྱི་ལྟ་བ་འདི་སྤེལ་ནི་གི་ཐབས་ལམ་སྒྲིག་སྟེ་གནང་མི་འདི་ལུ་ཏེ་ང་བཅས་གཞུང་གྲྭ་ཚང་ཆོས་ཕྱོགས་ཀྱི་ཁ་ཐུག་ལས་རྗེས་སུ་ཡི་རང་དང་གཅིག་ཁར་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། བཟའ་ནི་གི་དོན་ལུ་སྡོདཔ་སྨོ། སྡོད་ནི་གི་དོན་ལས་བཟའཝ་སྨོ་ཟེར་གྱི་དྲི་བ་ཅིག་ཨིན་ལགས། ག་ནི་བ་སྤྲོ་བཞིན་པའི་གི་བཞེས་སྒོ་གི་ལས་རིམ་ཅིག་ལུ་ཕེབས་དོ། སྐུ་གཟུགས་བཟང་པོ་ལགས། ཆོས་དབྱིངས་ཕུན་ཚོགས། ཕུན་ཆེན། དབང་ཆེན་དཔལ་འབྲུག་གྲགས། འབྲུག་ལུ་མ་ལུ་ཐབ་ཀྱི་དཔོན་གསུམ་ཡོད་ཡོད་གསུངམ་མས། ཨ་ནི་གི་གྲས་ཁ་ལས་གཅིག་ཨོ་རྒྱན་ཤཱཀྱ་ཨིན་ཟེར་ཞུ་ནི་སྦེ་ཨིན་ལགས། འཚེ་མེད་རོ་བརྒྱ་ཟེར་བཞག་སྟེ་ཡོད་ནི་འདི་གིས་ཏེ་ང་རའི་ཁ་ཐུག་ལས་འབད་ས་ཅིག་རུང་ཏེ་ད་རེས་ཚུན་ཚོད་ཀྱི་ང་གིས་བཅའ་མར་གཏོགས་མི་གི་ལས་རིམ་གྲས་ལས་སྤྲོ་བ་ཆེ་ཤོས་ཅིག་བཏང་ཡི་ཟེར་ཞུ་ཡི། ཟེར་བསྐལ་པ་རྫོགས་ལྡན་གྱི་སྐབས་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བཞེས་སྒོ་འདི་ག་ཅི་ཟ་སྡོད་ནུག་གོ་ཟེར་བ་ཅིན་འདི་སྒང་ལུ་ཏིང་ངེ་འཛིན་གྱི་ཟས་ཨིན་ཟེར། བྲོཝ་འདི་ཁ་བ་ཨིན་པ་ཅིན་མཁྲིས་པ་ལུ་ཕན་ནི་རླུང་ལུ་གནོད་ནི་མས། ད་བཞེས་སྒོ་ནང་ལས་དགའ་ཤོས་ར་ག་ཅི་ཡོད་ཟེར་བ་ཅིན་འདི་ཨ་ནི་ཀ་ཀུར་དྭངས་མ་འདི། བྱ་རྡོ་རྗེ་གདན་གྱི་ཀ་ཀུར་འདི་སོན་ཚུགས་པ་ཀ་ལི་ཕུག་ལུ་ཚུགས། ཨ་ནི་གི་ཏེ་བཞེས་སྒོ་གནམ་མེད་ས་མེད་ཞིམ་ཏོང་ཏོ་བཟོཝ་མས། ད་ཅི་ད་དེམ་ཟེར་ད་ནི། ང་བཅས་ར་གི་ཏེ་ད་འབྲུག་པའི་གི་ལམ་ལུགས་སྲོལ་གྱི་ཐོག་ལུ་སྦེ། བཞེས་སྒོ་ཨ་ནི་སྦེ་གདོང་ཁ་ལུ་ལེ་ཤ་སྦེ་བཀྲམ་པར་ཅིག་བཏབ་སྦེ་ཡོད་གི་ལགས་ཞུ་ནི། ཏེ་མི་སྡེ་ད་ཞུ་ནང་ལས་ཞལ་ཟས་རོ་བརྒྱ་ལྡན་པའི་ཞལ་ཟས་མཆོག། ཕུན་སུམ་ཐམས་ཅད་འབྱུང་བ་བདུད་རྩིའི་རིགས། བསམ་གཏན་རང་རིག་རྒྱལ་བའི་ལྗགས་ལ་འབུལ། འགྲོ་ཀུན་བསྟན་འཛིན་ཟས་ལ་སྤྱོད་པར་ཤོག་ཟེར། ཁོ་གིས་ཤེས། མོ་གིས་ཤེས། ང་གིས་ཤེས། ང་བཅས་ག་ར་གིས་ཤེས། ཁྱོད་ལུ་སྐད་འཐེན་ནི་གི་ཁྱད་ཆོས་གཞན་དང་མ་འདྲཝ་ཅིག་ཡོད། ནཱ་བུ་འབྲུག་པའི་གླུ་གར་མཁན་ཚུ་གི་ཁྱད་ཆོས་འདི་འབག་སྟེ་ཁྱོད་ར་ལུ་དགའ་མི་མི་ངོམ་ཚུ་ལུ་ལས་རིམ་འདི་ཕྱོགས་སྒྲིག་བཀལ་ནི་གི་དོན་ལུ་འབྲུག་པའི་དབྱངས་དཔོན། ལས་རིམ་འདི་གསུང་སྐད་འགྲན་བསྡུར་ཚུ་གི་ནང་ལས་དྲག་ཤོས་ལྔ་ནང་ལྷོད་དེ་ཡོད་མི་ཚུ་དང་རྫོང་ཁག་དང་གཡུས་ཁ་གི་རྩིས་དཔོན་ཞབས་ཁྲ་ལུ་མཁས་པའི་མི་ངོམ་ཚུ་གི་དོན་ལུ་ཨིན། སྤྲོ་བ་ཅན་གྱི་ཞབས་ཁྲའི་དབྱེ་ཁག་གཞུང་སྒྲ་བོན་སྒྲ་དང་རིག་གསར་སྡེ་ཚན་ཁག་གཉིས་ཀྱི་ཐོག་ལུ་འགྲན་བསྡུར་འབད་ནི་ཨིན། འགྲན་བསྡུར་ནང་ལས་ཨང་དང་པ་ཐོབ་མི་འདི་ལུ་གསོལ་རས་སྣུམ་འཁོར་ཡིན་ངེས་ཐོན་ངེས་ཅིག་བཅའ་སྒྲིག་རྐྱབ་སྟེ་སྦེ་ཡོད། འབྲུག་པའི་དབྱངས་དཔོན་འབད་དེ་མིང་གཏམ་གུ་མིང་གཏམ་བཞག་ནི་གི་དོན་ལུ་གོ་སྐབས་ལེན་གནང་། ཁྱོད་ར་ལུ་དགའ་མི་མི་ངོམ་ཚུ་གི་དོན་ལུ་བཅའ་མར་གཏོགས་གནང་། སྔར་སྲོལ་བཟང་པོའི་ངོམ་སྟོན་ནི་གི་དོན་ལུ་འཛུལ་ཞུགས་མཛད་གནང་། དུས་རབས་གསར་པའི་གླུ་གཞས་ཚུ་དར་ཁྱབ་བཏང་ནི་གི་དོན་ལུ་གྲལ་ཁར་གཏོགས་གནང་། སྤྲོ་བ་དང་དང་འདོད་ལྕོགས་གྲུབ་དང་རིག་རྩལ་སེམས་ཤུགས་དང་དཔའ་ཉམས་ཀྱི་ཐོག་ལས་དཔེ་བཟང་པོའི་གི་ལས་རིམ་ཅིག་སྦེ་འབྲུག་མི་ཡོངས་ལུ་ཕུལ་གེ། In Bhutan, as in many places around the world, traditional diets often include foods high in fats, salt, and carbohydrates. While people in rural areas burn off these extra calories through physical labor in the fields, those in urban areas consume the same rich traditional diet but lead a more sedentary lifestyle with minimal physical activity. Worse still, many people are transitioning to high-fat, high-sugar, low-nutrient, processed imported foods. Bhutan now faces the triple burden of overnutrition, undernutrition, and micronutrient deficiencies. According to the 2015 National Nutrition Survey, 21% of children under 5 are stunted, and 34.9% of women aged 15 to 49 are anemic. The 2019 NCD STEP survey revealed that 33.5% of Bhutanese aged 15 to 69 are overweight and 11.4% are obese. Additionally, 87% do not consume sufficient fruits and vegetables. The generally poor dietary diversity among Bhutanese households remains a key concern. Diets that do not meet nutritional requirements contribute to an increase in non-communicable diseases like cardiovascular diseases and diabetes. Currently, 71% of all deaths in Bhutan are caused by non-communicable diseases. But fear not, Eating a balanced diet can lead to significant improvements in health. Incorporate Kuzuzangpo and a very warm welcome to Drungtsho BBS in English. I'm Chang, and today we are here to participate in yet another global initiative, World Oral Health Day, which is observed annually on March 28th. So while our program airs a bit ahead of its official date, our purpose is clear, that is to highlight the vital importance of oral health for our overall well-being. So often, oral health is overlooked, but it plays a crucial role in our daily lives, impacting everything, including nutrition to self-confidence. So, to help us navigate this important topic, today we are honored to have with us Doctor Gyan, Miss Choden, and Doctor Phelgye. So, Doctor Gyan is an oral medicine specialist, Miss Choden, dental hygienist, and Doctor Phelgye, an oral and maxillofacial surgeon from the dental department of JDWNRH la. So thank you so much, Doctor and Miss, for joining us today. And together they will guide us through the essentials of maintaining a healthy smile and understanding the broader implications of oral health la. So to begin with, Doctor, let's begin with theme for this year's Oral Health Day and the importance of observing this particular day la. Yes, thank you so much for giving the opportunity. We'd like to express our gratitude to Drungtsho BBS, BBS2, for giving us opportunity time and again. We come here to advocate, but we still get the same number of patients, same type of cases. So, from this program, the theme of the day is, "A happy mouth is a happy body." And the importance of the day is, one of the importance of this day is the reason why we are here today, to create awareness about oral health, how important oral health is. As you already mentioned, if you do not have a good oral health, it impacts your life in different ways: eating, chewing, speaking, your confidence, everything. So, the importance here is, we can say in two ways. One is to create awareness, and the other is to express our gratitude to the dental professionals. So these are the two ways we can look through the importance of the day, and further, I think my friends will take you on. Yes, Miss Choden, I'd like to welcome you on board on Drungtsho BBS la. So, to you as a dental hygienist, let's start with the basics of maintaining a good oral hygiene la. Let's begin with, like, brushing. Maybe you can point out some of the common mistakes people make while brushing or flossing, and maybe some of the dentist's recommendation for toothpaste and toothbrush. Thank you so much. To start with, a very important thing is to brush. For brushing, first thing is you have to know the type of brush you are gonna use, and we recommend you a soft toothbrush. Most of the people are using hard brush, and if you are using hard brush, rather than helping, it does more of harm to your teeth. So we recommend to use soft brush. And for brushing, please brush twice a day, after breakfast, after dinner, and while brushing, at least take 2 minutes. And secondly, flossing, because just by brushing, you can't reach in between the teeth. So for that, you have to use flossing. And thirdly, don't take doma and tobacco and tobacco-related products. And lastly, sorry, another thing is please avoid taking sweet or acidic food. And lastly, please visit dental at least twice a year, that is 6 monthly once. Any toothpaste brand recommendation? Oh, sorry. For toothpaste, we recommend fluoridated toothpaste. Yes. And in the market, we get, most are imported from the Indian, and that contain a less amount of fluoride. So, if possible, I suggest you to buy a Bangkok product one, which contains more fluoride. Thank you. So, Miss Choden, what about the effectiveness of electric toothbrush and manual toothbrush ལགས? I usually recommend a manual one. Yes. And for electric, we usually recommend for those disabled and people with problems. Otherwise, manual is the best. Thank you ལགས. To Doctor Phelge ལགས, as you are specialized in oral and maxillofacial surgery, what are some of the most common surgery that you witness in your practice ལགས? Okay. Thank you. Thank you, Sema, and thank you, our BBS team, for inviting us. And then this is our opportunity. It's a good opportunity for us to represent on behalf of our dental department. And particularly, although this is not a oral health day, but ahead of time, like you have mentioned correctly, it's always good to advertise before it comes, you know. And I'm very happy, and it's my first time here in the BBS team, and I hope I'll be invited in future too. Sure. Sure, doctor. Okay, so in our dental department, particularly my department, is an oral surgery department. Yes. So, like in our Dzongkha program also, I took an opportunity to, like, you know, little bit of advertisement about our department, dental department, which is, I think, most of their public, general public, they don't know about our department. When the people talk about the dental department, so they think dental is only tooth. So we have a dental, in dental, for example, representing here is Doctor Gan, who is an oral medicine, who most of the time he focus on the medicine related to the mouth diseases. And she is dental hygienist who is taking care of oral hygiene. And I'm a surgeon who do a surgery. And similarly, we have some, like, most of our youths, they know that they put the braces and, you know, this is called orthodontist. And we have a periodontist. So many specialists are still lacking. And we, as being a specialist, we land up doing all these general cases. That's the one reason I say, like, most of our Buddhist people, that waiting time is going so high. Being I'm a surgeon, I sometimes land up doing, you know, filling and scaling, those who are eating, chewing doma. Yes. So the very reason where I have trained my specialist is not used in proper way. So in my department, like, most of the cases that I experience is due to, related to the tobacco and tobacco related product. Doma, very common in our society, in our country, and now among the youths because of the smoking. So what happened is doma, and because of all this tobacco related product, there is a tooth and the gum related diseases. And similarly, with the smoking also, we have now, you know, so many oral cancer related, you know, is coming very common in our country. So, and then now recently I'm getting a lot of, like, wisdom teeth cases. Yes. Those people who have a wisdom teeth, like, pain, infection, so frequently they ask for the treatment. So this is the common, like, cases that I usually get in my department. What about facial trauma cases ལགས? Oh, that is, yes. Is it common ལགས? Yes. Like I was saying, I'm being, sometimes I land up extracting the tooth, which is not exactly my job. I've been trained for my, you know, as I'm an oral and maxillofacial surgeon. Actually, I am, like, you know, trained for doing a facial surgery. Yes. So most of the time when there is a road traffic accident, yes, and when anything that is impact on the face, when you have face a fracture, you know, and when I say the face, there is an eye, nose, mouth, ear, everything, you know, frontal bone. So anything that fracture around the face, I'm the one who is fixing it. Yes. Similarly, it's same like our orthopedic department, when they have fracture of bone, they put a plate and a screw and everything. So that's how I do on the face also. So I get so many cases. So sometimes doing all this scaling, because of our poor oral hygiene in our country, I land up doing more of 80 to 90% work of oral hygiene related cases rather than focusing on my specialty. Yes. So maybe this is a good platform that we need to advocate, you know, the preventive measure oral hygiene. Yes. And thank you for inviting us. Yes, ལགས. So, to Doctor Gyan ལགས, just Doctor Pelge rightly mentioned about the influx of patients coming from all across the country to the referral hospital here. So do you want to point out anything about that, like, when the district hospitals or the clustered hospitals are being unutilized there, and you're getting so much of the number of patients here in the capital. So do you want to point out on that? Yes, thank you so much. Prevention is better than cure. Yes. We have 10-bedded hospitals in the remote areas. If you take example Trashigang, we have a hospital where we have dentists starting from, let me say, let me go from the south. Starting from Tsangpo, we have in Risarbu, we have in Khaling, then we have in Kanglung, then we have in Trashigang, then we have in Rangjung, then we have in Barsom. So, Trashigang Dzongkhag alone has seven dentists. That means there are at least seven hospitals which has dentists. And these are trained doctors, dentists, dental doctors, okay? So what I mean to say is, I'm not emphasizing that Trashigang Dzongkhag has this many things, but similarly, other Dzongkhags have this 10-bedded hospital, 20-bedded, 40-bedded hospitals. Our patients do not need to go to Mongar Referral Hospital or Gelephu Referral Hospital or come to GADW for their basic treatment. Of course, if there is a requirement, they will be referred through proper channel. One of the reason why we are getting patients like this is lack of awareness. Then that is one reason why we are here. Here, what we want to emphasize is, please visit the nearest hospital. And if there is no improvement, or if they refer further, then we are always there for them only. Yes. So, the primary care, emergency care, filling, tooth extraction, all this can be preventive part, even the curative part can be done in a place where there is a dental hygienist or where there is a dental surgeon. So in those places where there is no dental surgeon, we have dental hygienists. And at this moment, there may be some hospitals where we do not have dental hygienist or a dental doctor. The reason is because of the exodus. So many people left the system. Everyone knows that. And we have that problem. But at least we have these people in the nearby places. So a person do not need to travel all the way from Merak Sakteng to Thimphu for a simple tooth extraction. It can be done in the nearby area, maybe Rangjung or Trashigang. Yes. So, here Doctor, I think the key message is out there to our viewers now. So in continuation to that, what are some of the key contributing factors to the oral health problems in the country la? Maybe in terms of diet, education, or like access to oral health care la? Okay. Now, when you talk about this one, there are so many things. One of these most important thing is the personal habit tied to the culture. Culture of chewing tobacco or culture of chewing betel nut. We cannot deny, we cannot say when somebody comes with doma, we cannot deny, "Nga mongo se," we cannot say no. We need to accept because it is a culture. But when accepting the culture, we have to also be sensible of the pros and cons of that product. That is one thing. Other thing is our, again, habit. We do not brush. We hardly brush. And even if we brush, we do not use the proper toothpaste or the toothbrush, and no flossing, poor oral hygiene. The other thing is too much into the sweets, refined carbohydrates or fizzy drinks. And the other most important thing is visiting hospital only when there is pain. So our recommendation is, even if you do not have pain, visit a dentist at least 6 monthly, so that even if they have any sort of problem, we catch them at the very initial stage or the early stage. Even if it is a cancer, we can detect it before developing into a cancer. Tooth decay, before the pulp expose, we can do intervention, we can give a filling, we can do other procedures. So the costly treatment can be avoided, costly travel can be avoided, so many costs can be reduced from there. So these are some of the things where we can look into in the future. And this is our message to the public today. Yes. Thus, to Ms. Choden la, how often should individuals go for dental checkups, and when should a child first see a dentist la? Thank you. Usually we recommend twice a year, that is six monthly. But for those kids who have dental problems, usually we recommend three monthly. Because we have to give enough time. If there is dental caries, we have to give enough time so that we can recognize it. But because even if we visit before 3 months, the thing is, for caries to develop, it takes time. So that's why we recommend you to visit six monthly, and please don't wait until you have pain. Yes. That's the last message. And how often should we get our teeth cleaned la? Teeth cleaned la, I mean. Recommended one is six monthly, but here, due to shortage of staff, it is impossible for us to do six monthly. But I request you to come for cleaning when you can see the deposit. That's a yellowish or blackish stuff that you can see in the gums line. When you see those things, please come for cleaning. So, Doctor Phelgye la, what are some of the recent and most significant infrastructure development or advancements in oral and maxillofacial surgery in the country la? Oh, thank you so much. I didn't expect that question. Yeah, I did my master from specialization from the one of the developed country like Malaysia. Yes. So I got an opportunity to, you know, the attend so many online seminars and, you know, in compared to our country, they are far advanced, right? And actually, our dental is moving like 10 or 20 times ahead of any other medical departments. Yes. Our dental department is developing very rapidly. The very reason is in the other countries, dental is considered as a secondary, you know, secondary healthcare, not a primary healthcare. Secondary means anything that you do a dental treatment, have to pay. You need to have an insurance to do all the treatment. So when someone is paying, obviously you have, like, you know, technology developing to maybe to attract the customers. I don't know, to maybe improve the, you know, outcome of the treatment. So in case of facial surgery, as simple, like when I say, like, now everyone knows about the double eyelid surgery, right? True. Which is still not very prominent in our country. Yeah. Now come with the nose. We have a rhinoplasty, which is still not available in our country. Now comes with the lip augmentation, like filler injection. We do, and few cases I do, like, all this lip augmentation, everything for the patient, those who necessary. But still in our country, everything is free. So to advertise is also very difficult, right? And then in case of advancement that you are talking, we have a 3D now. Now everything, the facial is something like a facial analysis. It's done by the robot, AI. So if I take a photo of your face and then if I show to the, like, computer, they will design you, like, you know, what kind of, like, screw, how many size, you know, and then what kind of implant that is matching for you. And the right side of the face can be photocopied to the next side, you know, if you have a defect on this side. These things like advancement, AI, like artificial intelligence, it has been there, like, long time ago. But coming to Bhutan, we are still doing our manual things. Yes. Yeah, you cut, see whatever you can, and then just drill and screw, something like that. So now, when I say, like, in terms of today's, like, you know, the talk, like, oral hygiene related, we have all this, like, oral scan, you know, oral, intraoral camera la. Like, we scan intraoral camera, and then we see on the, like, screen, like, patient can also see their own oral hygiene status in the screen, like, big screen, and see how bad their oral hygiene is. Yes. And the recent technology that we also having is something like, you know, all this, like, a laser kind of things, like something like a phototherapy shoots. You shoot all around you, inside your mouth, and see which area is not good for you, not right for you, which area is, like, the most likely that it may get cancer. We have all this technology developing, but to our country, I think it will take time, like, but we can hope, we can still hope. Yes. Yeah. Yes. So, Doctor Gyan, what do you think are the biggest challenges in Bhutan in improving dental health care ལགས? Okay. Before answering the challenges, I think one of the questions that you asked that time was, when should a child first visit a dentist? Yes. Okay. Now, you should not wait until the teeth erupts or there is a decay to visit a dentist, number one. You can start cleaning the baby's mouth before the teeth erupts. It's not essential you need to use a toothbrush and a toothpaste. You can use a normal saline, soak with a cotton, and just start cleaning. And once the tooth erupts, you can start brushing, but it's very difficult to do in small children. So the parents have to assist. Once the child is around 3 or 4 years, then only child can start brushing by themselves ལགས. So parents have to help them brushing, and they have to show, they have to do in front of the children so that they will learn. So you should not wait until the tooth erupts and is totally decayed and the child starts crying. Don't wait for that time to bring to the hospital. Yes. That is one thing. Now, challenges, what are the challenges you said? One of the important thing is change in the behavior. Change in the behavior. What I mean to say here is we need to really change our perspective of oral health. We should start thinking something different, not dump everything in the mouth. Because we eat whatever we get, but we do not clean. And the other challenge is the porous border and the availability of all this stuff in the local market. Since we have a porous border, we get a lot of things that comes from India, including the cigarette, the tobacco products, betel products, all these things. This is one thing. Other thing is the availability of toothpaste which are not so good. That means toothpaste that do not contain fluoride. We also get a lot of toothpaste which do not contain fluoride. We cannot by names or brands say that this toothpaste is good, this is bad. But there are so many toothpastes which actually do not have fluoride. So that is also another challenge. And the other thing is the public health intervention. I think we are trying our best coming to the social media and talking, but there is not much from the public health side. Our patients should understand, our people should understand the problem, and they should make a habit to visit the hospital. So these are some of the challenges. And the other thing is, of course, it goes to cancer. Now the challenges are there. We know we have done a national oral health survey. One of the challenges is increasing burden of dental cavities, dental caries, and oral head and neck cavity cancers, oral cancers. This is quite high. Yes. So for head and neck cancers, maybe from next month or so, we are going to have a screening, nationwide screening, where we are hoping we can get some cases and we can really screen. The other thing is dental caries is because of the availability of sweets. So these things are actually challenges, and it's quite difficult for us to tackle, but if all of us join our hands, it is not impossible also. We can do. So these are some of the things I have observed. Yes, doctor, very well said ལགས. So, Doctor Belge ལགས, you mentioned that one of the most common cases that you witness is the wisdom tooth. So, to my knowledge, it is known that wisdom tooth, if it doesn't give any problems, can be left alone. But if it gives you discomfort or inconveniences, it should be extracted out ཟེར་ལགས. So, what would be some of the long-term consequences of untreated wisdom teeth ལགས? Okay, thank you so much. The most common that I actually, one of my patient I see in my department is the patient coming complaining that very common, the wisdom teeth. I was explaining that, like, I try to and then experience myself that keeping wisdom teeth infected for quite some time without doing treatment, it really hurts. It's too bad, you know. The pain is, you know, unbearable. It keeps you awake throughout the day and night. You can't focus anything, even if you drink, you know, if you watch movie, anything. For sometimes I even open my Netflix and trying to watch movie, I cannot distract it. That severe pain, I can understand that. And if patient is having this kind of terrible pain, I immediately remove it. Yes. Okay. Then the other cases, there are so many patients, like now our dental department is also developing. We have so many recent, like, technologies, like tools are coming out, like especially the X-rays. We do one X-ray and you diagnose the problem. Even the patient does not complain. And then once you see it, then you get scared. Okay, there is a problem. So now whether to remove this tooth or not. So we have to ask the patient, "Do you feel discomfort or not?" So obviously when you see the problem, you'll start feeling the discomfort, you know. Yeah. So in this current situation, that's how I decide. Our country is expending a lot of money for, you know, simple dental treatment, like just to remove the wisdom teeth. So keeping this as in my mind, those who are having not problem, I don't remove it. But if you leave this for a long time, you will have for some or other day consequences, like, yes, pain, infection, and when you get older, you know, you become weak. You may have, like, other NCDs like diabetes, hypertension. Then to remove this simple tooth actually become complicated. Yes. So sometimes we advise, actually in other countries, they immediately remove it. That is called prophylactic treatment. So it is advisable. But if I advise these things in my country, I'm the only one lone surgeon in JDRRNRH, and I have one surgeon at Mongar. Yes. Sometimes patient all the way come from Trashiyangtse to come here to just to avail this wisdom teeth. I have to remove it even if there's no problem. But if patient is nearby the districts and the Thimphu, I don't advise them, even if they have a discomfort. Unless if they have a cavity, pain, infection, if he or she is smoking, chewing doma, then definitely she will have an infection. Yes. So, and those who are planning a family and those who are planning to travel abroad, yes, they are availing the service. So sometimes I have to respect their decision also. Yes. So sometimes for the prophylactic purpose, even if it is a minor problem, I remove it. Yes. But to say, is it advisable? Not all the wisdom teeth need to be removed. Yes. Yes. Thank you. So, Ms. Choden la, any tips for maintaining good oral hygiene with retainers and braces? And if you could also highlight or shed some light on the causes of gum diseases and teeth sensitivity, and how can people manage it la? Thank you so much. For gums disease, usually it's caused by the dental plaque or dental calculus. It's mainly those deposits, mainly, I mean, those things mainly are due to not brushing properly, and when it's not properly brushed and with time it get deposited and it get thickened. So, yes, when it get thickened, our gums get inflamed, and with this problem, even with those calculus, we even get bad breath. So for that, first thing is proper brushing. In case if you get this gums problem, the only solution is to come and clean, because once it's hardened, it cannot be removed with the brushing. Yes. Any tips for, like, maintaining good oral hygiene for retainers and braces la? For braces, main thing is, if we brush twice a day without braces, you have to brush thrice a day, every after meal, once you have braces on. Yes, yes. Although we have a lot to talk about la, but since we're on time crunch, we have to wrap this session up. So I'll give a minute each to get your last message out there to our audience, so that you can encourage a better oral hygiene la. Okay. Let's begin with Doctor Khen. In very brief, yes, a happy mouth is a happy body. Yes. Do not neglect your oral health. It is the key to general health. Your mouth, your body is your responsibility. Thank you. Yes. Doctor Phelgye la? My advice is for our youth of Bhutan. So, please avoid taking all this smoking, chewing tobacco, you know, chewing doma, and also, like, just be mindful of the services that we are having. Don't think everything is free. So sometimes we have to respect our countries, you know, the expenses that our country is occurring just because you are smoking. Okay, thank you. Yes. Please don't wait until it's very severe. Visit dental at least twice a year and brush twice a day. Use floss. And please avoid taking sweets and sugary foods. And please avoid taking doma and tobacco products. Thank you so much ལགས། We are unfortunate that we cannot cover all of the topics today, but we'll definitely arrange another comprehensive session on oral hygiene and care ལགས། So, anyways, thank you so much, Doctor Belge, Miss Choden, and Doctor Gan, for your time and expertise ལགས། I hope your knowledge have been invaluable to all our audience in understanding the connection between oral health and our overall well-being. And I'd like to thank you all again. And thank you so much for watching. Until next time, take care. Goodbye ལགས།